ལགས་སོ། ཏེ་ལས་རིམ་གཟིགས་མི་ཡོངས་ལུ་དང་པ་ར་ཏེ་ག་ཅི་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་གེ་ལགས། ད་ད་རིས་ཀྱི་ཏེ་ང་བཅས་ཀྱི་དངོས་མཐོང་གི་ཏེ་གྲོས་བསྡུར་དང་ད་བརྡ་སྤྲོད་ཀྱི་ལས་རིམ་འདི་ཏེ་མ་གཞི་གིས་མང་ཤོས་ཅིག་གིས་ར་མཁྱེན་ཟེར་ཞུ་ནི་ལགས། ད་འབདན་ད་འབད་རུང་ཆུ་དོ་ཏེ་ང་བཅས་ཀྱི་གཟའ་ལྷགཔ་དང་གཟའ་སྤེནམ་འདི་མང་ཤོས་ཅིག་ཏེ་ད་རེས་ཀྱི་དེང་སང་གི་གནས་སྟངས་དང་འཁྲིལ་ཏེ་གིས་སྦེ་ཏེ་ཀོ་བིཌ་19་དང་འབྲེལ་བའི་གི་གནད་དོན་གྱི་ཐོག་ལུ་སྦེ་ཏེ་མི་དབང་ང་བཅས་ར་གི་ཏེ་མི་མང་ཡོངས་ཀྱིས་མཁྱེན་དགོཔ་ཁག་ཆེཝ་ལུ་བརྟེན་ཏེ་གིས་སྦེ་ཏེ་འདི་ལུ་གཙོ་བོ་བཏོན་ཏེ་གིས་སྦེ་འབད་དོ་ཞུ་ནི་ལགས། ད་ད་རེས་ཀྱི་ཐད་ཁར་འབདཝ་ད་ལུ་ཁག་ཆེ་ཤོས་ཅིག་འདི་ལགས། ཏེ་ང་བཅས་ར་གི་ས་མཚམས་ཚུ་ནང་ལས་ཕར་ལགས། ཏེ་སྒོ་ར་དང་སྒེག་སྲུང་ཚུ་ནང་ལས་ཕར་ལུ་ལགས། ཏེ་ང་བཅས་ར་གི་ཏེ་དྲག་ཁག་གསུམ་གྱི་དམག་མི་དེ་གི་ནང་ལས་ཏེ་ཁྲིམས་སྲུང་འགག་སྡེ་གི་རྒྱལ་གཞུང་འབྲུག་གི་འགག་སྡེ་གི་ཁ་ཐུག་ལས་སྦེ་ག་དེམ་ཅིག་ཏེ་དམ་དམ་སྦེ་དེ་ནང་ལུ་ཏེ་ལག་ལེན་འཐབ་སྟེ་གིས་ར་འབད་རུང་དེ་ནང་ལུ་ཏེ་མི་རེ་རེ་གཉིས་གཉིས་ཀྱིས་དེ་ནང་ལུ་ཁྲིམས་འགལ་གྱི་ཐོག་ལས་སྦེ་ཏེ་ཡར་མར་འཛུལ་མི་ཡང་ཐོན། དེ་ནང་ལུ་ཏེ་མི་སྡེ་ནང་ལུ་སྟབས་མ་བདེཝ་འདི་གི་ལས་བརྟེན་ཏེ་གིས་སྦེ་རྒྱལ་ཁམས་ནང་ལུ་སྟབས་མ་བདེཝ་ཐོན་ནི་གི་ཏེ་ཉེན་ཁ་འདི་སྦོམ་སྦེ་ར་ཏེ་ཡོདཔ་ག་ར་གིས་མཁྱེནམ་ལུ་བརྟེན་ཏེ་གིས་སྦེ་འདི་ཚུ་གི་གནས་སྟངས་འདི་ཚུ་ག་དེ་སྦེ་ར་ཡོདཔ་ཨིན་ན། ད་ལས་ཕར་དེ་ལས་བརྒལ་ཏེ་གིས་སྦེ་ཏེ་ཤུགས་བཏོན་དགོཔ་ག་ཅི་ར་ཡོདཔ་ཨིན་ན། འདི་ཚུ་ཡང་མི་མང་གིས་མཁྱེན་དགོཔ་ཁག་ཆེཝ་ལས་བརྟེན་ཏེ་གིས་སྦེ་ཏེ་གཙོ་བོ་འདི་ལུ་བརྟེན་ཏེ་གིས་སྦེ་ཕུལ་ནི་ཨིན་ཞུ་ནི་ལགས། དེ་ལས་ཅིག་འདི་དང་རིགས་བསྒྲེས་ཏེ་གིས་སྦེ་ཏེ་ང་བཅས་ར་གི་ནཱ་ཏེ་ག་དེམ་ཅིག་སྦེ་དེ་ལས་ཁྲིམས་འགལ་གྱི་ཐོག་ལས་སྦེ་ཏེ་མ་ཤེས་པར་ཏེ་རང་གི་ཕྱིའི་རྒྱལ་ཁབ་ས་མཚམས་ཚུ་ནང་ལས་ཕར་ནང་རང་གི་རྒྱལ་ཁབ་ནང་ལུ་འཛུལ་ཏེ་འོངམ་ད་ལུ་འདི་ཚུ་ཡང་ག་དེ་སྦེ་ཏེ་ད་བརྟག་ཞིབ་དང་ཏེ་དབྱེ་དཔྱད་འབད་དེ་གིས་སྦེ་ཁོང་ལུ་ཡང་ད་ཀོ་བིཌ་19་དང་འབྲེལ་བའི་གི་ཏེ་ནད་བརྟག་དཔྱད་ཀྱི་རིམ་པ་དང་འདི་ཚུ་ཡང་ག་དེ་སྦེ་འབད་ས་ལས་ཡོདཔ་ཨིན་ན། དེ་གི་ནང་ལས་ད་རུང་ཏེ་འདི་དང་འདི་ཚུ་ལུ་ང་བཅས་ར་གི་ཏེ་ཟུར་བཞག་ནང་བཞག་མི་འདི་ཚུ་ལུ་ཡང་བརྟག་དཔྱད་འབད་ཐངས་ཀྱི་ལམ་ལུགས་འདི་ཚུ་ཧེ་མ་ག་བཟུམ་ཨིན་ན། དེ་ལས་བརྒལ་ཏེ་གིས་སྦེ་ད་རེས་ནངས་པ་གི་གནས་སྟངས་དང་འཁྲིལ་ཏེ་འགྱུར་བཅོས་འདི་ཚུ་ཡང་ག་དེ་སྦེ་འགྱོ་སྟེ་ཡོད་ག་འདི་ཚུ་ཡང་མཁྱེན་དགོཔ་ཁག་ཆེ་ལུ་བརྟེན་ཏེ་གིས་སྦེ་འདི་ལུ་ཡང་གཙོ་བོ་བཏོན་ཏེ་གིས་སྦེ་ཕུལ་གེ་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རེས་ཏེ་ང་ར་གི་འགན་འདི་ཏེ་ངོ་སྤྲོད་ཞུ་འགྱོ་ཅིག་འབད་བ་ཅིན་ཏེ་ང་རའི་ཨེན་ཁ་ཐུག་ལས་ཞུ་བ་ཅིན་རྒྱལ་གཞུང་འབྲུག་གི་འགག་སྡེ་ནང་ལས་ཏེ་དམག་སྲིད་པ་སངས་རྡོ་རྗེ་ཏེ་ད་རེས་ཀྱི་ཀོ་བིཌ་19་དང་འབྲེལ་བའི་གི་དེ་ནང་ལུ་ཏེ་མགྲིན་ཚབ་ཏེ་རྒྱལ་གཞུང་འབྲུག་གི་འགག་སྡེ་གི་ཁ་ཐུག་ལས་མགྲིན་ཚབ་སྦེ་ཏེ་ད་རེས་ཕྱག་ཞུ་བའི་སྒང་འདུག་ཞུ་ནི་ལགས། དེ་ལས་འདི་གི་ཨེན་ཁ་ཐུག་ལས་ཞུ་འབད་བ་ཅིན་ཏེ་མ་པ་མང་ཤོས་ཀྱིས་ར་མཁྱེན། ཏེ་ང་བཅས་ཀྱིས་ནམ་ར་འབད་རུང་ཞུ་བ་འབད་བཞིན་དུ་བྱོན་གནང་འདུག། ཏེ་ང་བཅས་ར་གི་གསོ་བའི་ལྷན་ཁག་གི་ནང་ལས་ཏེ་ལས་རིམ་གཙོ་འཛིན་འགོ་དཔོན་རིག་འཛིན་རྒྱ་མཚོ་ནཱ་ཡོད་ཞུ་ནི་ལགས། ཏེ་ནཱ་གཉིས་ཆ་ར་གིས་ད་རེས་ཏེ་མ་གཞི་གིས་དུས་ཆེན་ཁྱད་པར་ཅན་ངལ་གསོ་ཨིན་མི་ཨིན་ཏེ་ར་འབད་རུང་ཏེ་ང་བཅས་ར་མི་མང་ཡོངས་ལུ་ཏེ་བརྡ་སྤྲོད་དང་གོ་བ་དོགས་སེལ་འདི་ཚུ་ཕུལ་དགོ་ནི་ཁག་ཆེ་མནོ་སྟེ་བྱོན་གནང་མི་འདི་ལུ་བཀའ་དྲིན་ཆེ་ཞུ་གེ་ལགས། ལགས་སོ་ལགས། ཏེ་ད་དམག་སྲིད་ལས་སྦེ་ཏེ་འགོ་བཙུགས་འགྱོ་ཅིག་འབད་བ་ཅིན་ད་སྤྱིར་བཏང་གི་གསོ་བ་དང་འབྲེལ་བའི་གི་ཐད་ཁར་འབདཝ་ད་འདི་ད་ང་བཅས་ཀྱིས་ཏེ་ད་འདི་ཚུ་ལུ་མང་ཤོས་ཅིག་ར་ཏེ་མི་མང་ལུ་ཕུལ་དང་ཕུལ་བཞིན་དུ་ཡོད་ཞུ་ནི་ལགས། ད་རེས་ནཱ་རྒྱལ་གཞུང་འབྲུག་གི་འགག་སྡེ་ལས་ཁ་ཐུག་ལས་ངོ་ཚབ་སྦེ་མགྲིན་ཚབ་སྦེ་ནཱ་བྱོན་འབདཝ་ད་ལུ་ད་རེས་ལགས་ང་བཅས་ར་གི་ས་མཚམས་ཚུ་ནང་ལས་ཕར་སྒེག་སྲུང་ཚུ་ནང་ལས་ཕར་གྱི་ཏེ་ཉེན་སྲུང་དང་ཐབས་ལམ་གྱི་འདི་ཚུ་གི་གནས་སྟངས་ཚུ་ག་དེ་སྦེ་ར་འགྱོ་སྟེ་གི་ཡོད་ག་ཏེ་སྤྱིར་བཏང་གནས་ཚུལ་བཟུམ་ཅིག་སྦེ་ཅིག་ཏེ་ཞུ་གནང་ཞུ་ནི་ལགས། ད་དང་པ་ར་འབྲུག་རྒྱང་བསྒྲགས་ལས་འཛིན་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ད་རེས་ཀྱི་ལས་རིམ་གྱི་དུས་འདི་ཁར་ལྷོདཔ་ད་ལུ་ང་ར་གིས་ཧ་གོ་བཟུམ་ཅིག་འབད་རོགས་ཅིག་འབད་བ་ཅིན་ཧེ་མ་ར་ཏེ་ང་བཅས་ཟུར་བཞག་གི་ས་གོ་འདི་ཚུ་གི་སྲུང་སྐྱོབ་དེ་ལས་ང་བཅས་ས་མཚམས་མཐའ་འདི་གི་སྦེ་ཏེ་འཛུལ་སྒོ་གི་སྲུང་སྐྱོབ་ཀྱི་སྐོར་ལས་ཏེ་ག་དེ་སྦེ་ཨིན་ན་ཟེར་གསུང་མི་འདི་གི་ད་ལན་འདི་ཞུ་རོགས་ཅིག་འབད་བ་ཅིན་དང་པ་ར་ད་ང་བཅས་ཟུར་བཞག་གི་ས་གོ་གི་སྲུང་སྐྱོབ་ཀྱི་སྐོར་ལས་ཅིག་ཞུ་གེ་ཟེར་ཞུ་ནི་སྦེ་ཨིན་ལགས། ལགས། ད་ང་བཅས་ད་ལྟོ་ང་བཅས་རྒྱལ་གཞུང་འབྲུག་གི་འགག་སྡེ་དང་དེ་ལས་ང་བཅས་བདེ་སྲུང་འདི་ཚུ་རུབ་སྟེ་གི་སྦེ་འདི་གི་སྲུང་སྐྱོབ་འདི་ག་དེ་སྦེ་ག་ཅི་ག་ཅི་ར་མཛད་དོ་ག་འདི་གི་སྐོར་ལས་ཅིག་ཞུ་གེ་ཟེར་སླབ་ནི། འདི་མ་ཞུ་བའི་ཧེ་མ་ར་ད་ང་བཅས་ཀྱི་ཟུར་བཞག་གི་ས་གོ་ཁག་གཉིས་གསུམ་ཅིག་འདུག། ཏེ་འདི་ཡང་ཧ་གོ་དགོཔ་འདི་ཁག་ཆེ་ཟེར་སླབ་ནི་སྦེ་ཨིན། ཟུར་བཞག་གི་ས་གོ་ཧེ་མ་ར་ཀོ་རན་ཊིན་ཕེ་སི་ལི་ཊི་ཟུར་བཞག་ཁང་ཟེར་ཨིན་མས་ལགས། དང་པ་གི་འདི། ཏེ་ཟུར་བཞག་ཁང་འདི་ནང་ལུ་ད་ང་བཅས་ཕྱི་གི་རྒྱལ་ཁབ་ལས་འོང་མི་མི་འདི་ཚུ་ག་ར་ཏེ་དེ་ལས་ག་ར་འོང་མི་འདི་ཚུ་ཏེ་ང་བཅས་ཟུར་བཞག་ཁང་འདི་ནང་ལུ་བཞག་དོ་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་དེ་ལས་ད་ནད་གཞི་ཡོད་མི་མི་འདི་ཚུ་ཏེ་ང་བཅས་ཀྱིས་ཕར་འཇིགས་མེད་རྡོ་རྗེ་དབང་ཕྱུག་སྨན་ཁང་ནང་སྦེ་ཏེ་ཟུར་བཞག་སོ་སོ་སྦེ་བཟོ་སྟེ་གི་སྦེ་འདི་ནང་ལུ་བཞག་དོ་ཟེར་ཞུ་ནི་སྦེ་ཨིན། ལགས། ཏེ་དེ་ལས་ད་ནད་གཞི་ཡོད་དེ་གི་སྦེ་ད་བཟུམ་ཟུར་བཞག་འདི་ནང་ལུ་བཞག་སྟེ་གི་སྦེ་ཉིནམ་21་གི་རྒྱབ་ལས་དྲག་སྟེ་གི་སྦེ་འགྱོ་མི་འདི་ཚུ་ང་བཅས་ཀྱིས་ཏེ་དེ་ལས་ཌི་ཨའི་སོ་ལེ་ཤཱན་སླབ་སྟེ་གི་སྦེ་ཟུར་བཞག་སོ་སོ་ཅིག་བཟོ་སྟེ་ཡོད། འདི་ནང་ལུ་བཞག་དོ་ཟེར་ཞུ་ནི་སྦེ་ཨིན། ལགས། ཏེ་འདི་གིས་ང་བཅས་ཀྱིས་འདི་གི་སྲུང་སྐྱོབ་འབདཝ་ད་ད་ང་བཅས་རྒྱལ་གཞུང་འབྲུག་གི་འགག་སྡེ་དང་བདེ་སྲུངཔ་འདི་ཚུ་རུབ་སྟེ་གི་སྦེ་ད་ཟུར་བཞག་ནང་ལུ་མི་འདི་ཚུ་བཞགཔ་ཅིག་ཏེ་མི་ཟུར་བཞག་ནང་སྡོད་མི་འདི་ཚུ་གིས་ཟུར་བཞག་འདི་ནང་ལུ་འཛུལ་ཚར་སྦེ་ཕྱི་ཁར་ཐོན་མི་ཆོག། ནང་ན་གི་མི་འདི་ཚུ་ཕྱི་ཁར་ཐོན་མི་ཆོག། ཕྱི་ཁ་གི་མི་ནང་ན་ལུ་འཛུལ་མི་ཆོག། ཅ་ལ་འབད་རུང་ར་ནང་ན་ལུ་བཏང་མི་ཆོག། ནང་ན་གི་ཅ་ལ་ཕྱི་ཁར་བཏང་མི་ཆོག། ཏེ་དེ་ལས་ཨ་ནི་དང་གཅིག་ཁར་ལུ་ཏེ་དེ་ལས་ང་བཅས་ཟུར་བཞག་གི་མི་འདི་ཚུ་ད་སེམས་ཕམ་གྱི་ནད་གཞི་ ནད་གཞི་ཡོད་མི་འདི་ཚུ་ཡང་ཏེ་འདི་ཚུ་གིས་ཡང་ཏེ་ང་བཅས་སྲུང་སྐྱོབ་འབད་དེ་གིས་སྦེ་ཏེ་དེ་ལས་འདི་དང་འཁྲིལ་ཏེ་སྦེ་གསོ་བའི་ལྷན་ཁག་དང་མཉམ་འགོ་འདྲེན་གྱི་ཐོག་ལས་སྦེ་ཏེ་ང་བཅས་དེ་སྦེ་ལཱ་འབད་དོ་ཟེར་ཞུ་ནི་སྦེ་ཨིན། ཏེ་འདི་གིས་མ་ཚད་ཏེ་དེ་ལས་ང་བཅས་ད་གསོ་བའི་གི་ལྷན་ཁག་ལུ་རྒྱབ་སྐྱོར་སྦེ་ད་ནད་གཞི་མི་ད་བཟུམ་འདྲཝ་ཅིག་འབད་བ་ཅིན་ནད་གཞི་མི་འདི་དང་མཉམ་ཕྱད་མི་ད་མི་འདི་དང་མཉམ་ཕྱད་མི་མི་འདི་ཚུ་འཚོལ་ནི་གི་ཏེ་ང་བཅས་ཀྱིས་རྒྱབ་སྐྱོར་འབད་དོ་ཟེར་ཞུ་ནི་སྦེ་ཨིན་ལགས། ལགས། ད་འདི་ཟུར་བཞག་གི་ཏེ་སྲུང་སྐྱོབ་ཀྱི་སྐོར་ལས། ད་གཉིས་པ་འདི་ད་ང་བཅས་མར་ས་མཚམས་ལས་ཕར་འཛུལ་སྒོ་གི་སྲུང་སྐྱོབ་ཀྱི་སྐོར་ལས་ཨིན་མས། ད་ས་མཚམས་ཀྱི་འཛུལ་སྒོ་གི་སྲུང་སྐྱོབ་འདི་ནང་ལུ་ཏེ་ང་བཅས་ཀྱིས་ད་ང་བཅས་མར་ས་མཚམས་ཀྱི་འཛུལ་སྒོ་གི་སྲུང་སྐྱོབ་མང་རབས་ཅིག་ར་བཙུགས་ཏེ་གིས་སྦེ་ཡོད། ཏེ་ང་བཅས་ར་གི་གཞུང་གི་བཀའ་རྒྱ་དང་འཁྲིལ་ཏེ་གིས་སྦེ་ཏེ་ང་བཅས་ར་གི་རྒྱལ་གཞུང་འབྲུག་གི་འགག་སྡེ་ད་ང་བཅས་དྲག་ཁག་གསུམ་གྱི་དམག་མི་ཁ་ཐུག་ལས་ཏེ་བདེ་སྲུང་གཅིག་ཁར་སྦེ་ཏེ་ང་བཅས་འཛུལ་སྒོ་ལེ་ཤ་ཅིག་ར་ང་བཅས་བཟོ་སྟེ་ཡོད་ཟེར་ཞུ་ནི་སྦེ་ཨིན། ཏེ་འདི་ནང་ལུ་ང་བཅས་ཀྱི་སྲུང་སྐྱོབ་འདི་ད་ང་བཅས་ར་གི་ཕྱི་ཁ་གི་མི་འདི་ཚུ་མ་པ་ལས་ར་མར་ཕྱི་ཁར་ཐོན་འགྱོ་མ་ཆོགཔ་སྦེ། ཏེ་དེ་ལས་མར་ནང་ཕྱི་ཁ་གི་མི་འདི་ཚུ་ནང་ལས་འདི་མ་ད་སྤུ་ལས་ར་འོང་མ་ཆོགཔ་སྦེ། ཏེ་དེ་ལས་སྣ་ཚོགས་སྦེ་མི་འདི་ཚུ་བཀག་འཛིན་འབད་ནི་གི་སྨྱོ་རྫས་ཀྱི་ཏམ་ཁུ་གི་ཆང་གི་སྣ་ཚོགས་ཀྱི་ཚོང་འདི་ཚུ་ཏེ་འབད་མ་ཆོགཔ་སྦེ། ཏེ་དེ་ལས་འདི་ཚུ་ང་བཅས་ཀྱིས་བཀག་འཛིན་འབད་དེ་གིས་སྦེ་ཏེ་དེ་ལས་ང་བཅས་ཀྱིས་དེ་སྦེ་ལཱ་འབད་དོ། སྲུང་སྐྱོབ་ཀྱི་ལཱ་དེ་སྦེ་འབད་དོ་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། ཏེ་ད་ལྟོ་ད་དམངས་སྲིད་ཀྱི་ཁ་ཐུག་ལས་ཏེ་ཁ་གསལ་ཏོག་ཏོ་སྦེ་ར་རྒྱལ་གཞུང་འབྲུག་གི་འགག་སྡེ་གི་ཁ་ཐུག་ལས་ཏེ་འདི་ནང་ལུ་ཆ་བཞག་དོ་ཚུ་ཏེ་ག་དེ་སྦེ་ཆ་བཞག་དོ་ག་གསོ་བའི་ལྷན་ཁག་དང་གཅིག་ཁར་མཉམ་རུབ་ཚུ་ག་དེ་སྦེ་འབད་དོ་ག་ཏེ་ཧིང་སངས་ས་སྦེ་ར་མི་མང་ལུ་ཞུ་གནང་སྟེ་ཞུ་ནི་ལགས། དེ་འབདཝ་ད་ལུ་ཅིག་ལགས་ད་ལྟོ་དམངས་སྲིད་ནང་ལུ་འཕྲོ་མཐུད་དེ་ཞུཝ་ད་ལུ་ད་ལྟོ་གི་གནས་སྟངས་ནང་འབདཝ་ད་ལུ་དང་པ་འདི་ར་ཟུར་བཞག་གི་གནས་སྟངས་ལས་སྦེ་འགྱོ་གེ་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ཟུར་བཞག་ཟེརཝ་ད་ལུ་མ་པ་སྤྱིར་བཏང་མི་མང་ཡོངས་ཀྱིས་མཁྱེན་ཟེར་ཞུ་ནི་ལགས། ཅིག་རོགས་ཏེ་ཟུར་བཞག་ཏེ་མཐུན་རྐྱེན་ཅན་གྱི་ཟུར་བཞག་ཨིན་མས། ཅིག་རོགས་ནད་འདི་ཏེ་ཡོདཔ་སྦེ་ད་ཟིན་པའི་ཤུལ་ལས་ཏེ་ཕར་ཏེ་སོ་སོ་སྦེ་ཏེ་ད་རུང་ཟུར་བཞག་བཞག་ས་གི་ཅིག་ཨིན་མས། ཅིག་ནད་འདི་ལས་དྲག་སྟེ་གིས་སྦེ་བཞག་མི་ནང་ལུ་འདི་ཚུ་ནང་ལུ་ག་ར་རྒྱལ་གཞུང་འབྲུག་གི་འགག་སྡེ་དང་འདི་ནང་ལུ་མཉམ་འབྲེལ་གྱིས་འབད་དེ་གིས་སྦེ་ཏེ་བདེ་སྲུང་ཚུ་གིས་ཕྱག་ཞུ་དོ་ཟེརཝ་ད་ལུ་ང་བཅས་ལུ་ཉོགས་བཤད་ལེ་ཤ་ཅིག་ར་འོང་ཞུ་ནི་ལགས། ཨ་ནི་འབདཝ་ད་ལུ་ནཱ་ལུ་ད་རྒྱལ་གཞུང་འབྲུག་གི་འགག་སྡེ་ཡིག་ཚང་ལྟེ་བ་ལུ་ག་དེ་སྦེ་འོང་དོ་ག་མི་ཤེས། འགོ་དཔོན་ཚུ་ལུ་ག་དེ་སྦེ་འོང་དོ་ག་མ་ཤེས། དེ་ནང་ཕྱག་ཞབས་ཏོག་ཞུ་མི་ཚུ་གིས་ད་འདི་ནང་ལུ་ཟུར་བཞག་ནང་སྡོད་མི་འདི་ཚུ་འདི་གནམ་མེད་ས་མེད་ལཱ་ངན་པ་ཅོག་འཐདཔ་གནམ་མེད་ས་མེད་ཐིག་སྦོམ་ཤོས་ཤོས་བཟུམ་སྦེ་གི་ལཱ་འབད་དོ་བཟུམ་སྦེ་བཙོན་ཁང་ནང་བཟུམ་སྦེ་འབད་དེ་གིས་སྦེ་ཏེ་བཞགཔ་མས་ཟེར། དེ་གིས་ཏེ་ད་སེམས་ལུ་ཏེ་ཧེ་མ་ར་ནད་འདི་འོང་ག་མི་འོང་ག་མ་ཤེས་པར་ཚ་གྱང་ལང་སྡོདཔ་ད་ལུ་ད་རུང་ཏེ་ཁྲིམས་འདི་དམ་དམ་འབདཝ་ད་ལུ་ཏེ་དེ་གིས་ཧེང་སྐལ་ཏེ་སེམས་ཁམས་ཀྱི་ནད་འདི་ཐོབ་སྟེ་མས་ཟེར་བའི་གི་ལོ་རྒྱུས་ཐོན་ཏེ། ཨ་ནི་འབདཝ་ད་ལུ་དེ་ནང་ལུ་ནཱ་བུ་གི་ཏེ་ལམ་སྟོན་ཡང་སྐད་ཆ་འདི་ཚུ་སྒྲིག་གཞི་འདི་ཚུ་ག་དེ་སྦེ་ཡོད་ལགས། མ་པ་དེ་ནང་ལུ་ལཱ་འབད་མི་ཚུ་ལགས། ད་འདི་གི་ཐད་ཁར་ལྷོདཔ་ད་འདི་ད་ཟུར་བཞག་འདི་ཟུར་བཞག་གི་ས་གོ་འདི་ཚུ་ངོ་སྤྲོད་འབད། ཏེ་ཟུར་བཞག་གི་ས་གོ་འདི་ཚུ་ནང་ལུ་ད་ག་དེ་སྦེ་བཞག་ནི་ན་ག་དེ་སྦེ་བཞག་ནི་ན་འདི་ཚུ་རོགས་གནས་སྐབས་དང་འཆར་གཞི་འདི་ཚུ་ག་ར་གསོ་བའི་ལྷན་ཁག་དང་གཞུང་གིས་སྦེ་བརྩམ་དོ་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ནང་ལུ་འདི་མ་པ་ང་བཅས་ཀྱི་ཁ་ཐུག་ལས་འདི་ང་བཅས་རྒྱལ་གཞུང་འབྲུག་གི་འགག་སྡེ་དང་བདེ་སྲུང་གི་ཁ་ཐུག་ལས་འདི་ང་བཅས་སྲུང་སྐྱོབ་བྱིན་ནི་འདི་རྐྱངམ་ཅིག་ཨིན་ཟེར་ཞུ་ནི། ཏེ་ཨིན་དེ་ར་འབད་ཅི་རུང་ད་ལྟོ་ནཱ་གིས་གསུང་དོ་བཟུམ་སྦེ་སྟབས་བདེཝ་མ་བདེཝ་འདི་ཕྱམ་ཕྱིམ་ཐོན་ཐོན་ས་འདུག་ཡི། ད་ཧེ་མ་ད་ཧེ་མ་འགོ་བཙུགསཔ་ད་འདི་མངམ་ར་ཐོན་ཡི། ཏེ་དེ་ལས་ད་འདི་ཨ་ཙི་ཙི་མར་བབས་ཡར་སོ་ཡི་ཟེར་ཞུ་ནི་སྦེ་ཨིན། ད་མི་སེར་འདི་ཚུ་གིས་ཧ་གོ་དོ་ཡོདཔ་ཨིན་མས། ཏེ་ཕྱམ་ཕྱིམ་ཟེར་རུང་ད་ལ་ལུ་གིས་ཅ་ལ་ཡར་ནང་ཟེར་ལུ་ཡིབ་སྟེ་གིས་སྦེ་བཙུགས། ལ་ལུ་གིས་ཕྱི་ཁ་ནང་ནི་གི་ཅ་ལ་ཡིབ་སྟེ་གིས་སྦེ་ཕྱི་ཁ་ལུ་བཏང་། ཏེ་དེ་ལས་ཨ་ནི་བཟུམ་སྦེ་ཏེ་ལ་ལུ་གིས་རུམ་ཅིག་ནང་ལུ་ཕྱི་རུ་ང་བཅས་སྲུང་སྐྱོབ་འདི་ཚུ་གིས་མ་ཤེསཔ་སྦེ་འཛོམས། ཏེ་དེ་ལས་ཁོང་ར་ཇ་རེ་འཐུང་ལྟོ་རེ་བཟའ་ཆང་རེ་འཐུང་ཨ་ནི་སྦེ་སྐད་རྐྱབ་འཐབ་འཛིང་འབད། ཏེ་ཨ་ནི་བཟུམ་འབད་བའི་གི་འདི་ཏེ་ལེ་ཤ་ཅིག་ར་ཡོད། ཏེ་འདི་ད་འདི་ང་བཅས་ཀྱི་ཁྲིམས་ལུགས་དང་ལམ་ལུགས་ཏེ་རོགས་བརྩམས་ཏེ་གིས་སྦེ་ཡོད། གསོ་བའི་ལྷན་ཁག་གི་ཁ་ཐུག་ལས་ཏེ་དེ་ལས་ང་བཅས་འདི་དང་འཁྲིལ་ཏེ་གིས་སྦེ་ཐོ་བཀོད་འདི་ཚུ་བཞག། ཁྲིམས་བཏང་དགོ་མི་འདི་ཚུ་བཏང་། ཏེ་ལ་ལུ་འདི་ཚུ་ད་ཧེ་མ་ཧེ་མ་འབདན་ད་ཨ་ནི་བཟུམ་སྦེ་ཕྱམ་ཕྱིམ་གྱི་ཏེ་ཁོང་གིས་འཛོལ་བ་གི་ལག་ལེན་འབདཝ་ད་ལུ་ང་བཅས་ཀྱིས་བདག་བཟུང་མི་འདི་ཚུ་ཁོང་ཟུར་བཞག་གི་དུས་ཚོད་འདི་ཚངམ་ཅིག་དེ་ལས་ཉིནམ་21ཁོང་ར་ཟུར་བཞག་གི་ཏི་རུ་འདི་ཁོང་ར་ལུ་བསྐྱལ། ཁོང་ར་ལུ་ཉིན་རྒྱབ་སྦེ་བསྐྱལ། དེ་ལས་ཉིནམ་10ཏེ་ང་བཅས་གཞུང་གི་ཞབས་ཏོག་གི་ལཱ་འབད་བཅུག་སྦེ་སྦེ་ཏེ་དེ་སྦེ་བཞག་སྟེ་ཡོད། ད་དེ་ལས་ཕར་ད་འདི་ད་དེ་ལས་ཕར་ད་ད་གནམ་མེད་ས་མེད་སྟབས་མ་བདེཝ་སྦོམ་ར་འདུག། ཁོ་ར་ལུ་ཉེན་ཁ་འདུག། ཁོ་ར་ལུ་ཉེན་ཁ་འདུག་ཟེར་ང་བཅས་མི་སེར་ཡོངས་ལུ་ཉེན་ཁ་བཀལཝ་མས། དེ་འབདཝ་ལས་བརྟེན་ཏེ་གིས་སྦེ་ད་ཁྲིམས་འདི་ཨ་ཙི་ཙི་སྒྲིང་སྒྲིང་སྦེ་ར་ཁྲིམས་ཀྱི་ལམ་ལུགས་དང་འཁྲིལ་ཏེ་གིས་སྦེ་ར་བཀལ་དགོ་པས་ཟེར་ད་ང་བཅས་ཁྲིམས་ཡངས་ཆག་མེད་པར་ར་བཀལ་དོ་ཟེར་ཞུ་ནི་སྦེ་ཨིན། ལགས་སོ། ཏེ་མ་པ་ད་ལྟོ་ཏེ་ང་བཅས་ར་གི་འབྲུག་རྒྱལ་ཁབ་འདི་ནང་གི་ཏེ་ཟུར་བཞག་གི་ས་ཁོངས་ལེ་ཤ་ཅིག་ཡོད་མི་ནང་ལུ་ཏེ་ང་བཅས་ར་གི་མི་ཏེ་བྱ་ལས་བྱེད་དེ་གིས་སྦེ་འདི་ནང་ལུ་ཡོད། འདི་ཚུ་གིས་ཡང་ཏེ་ད་ལྟོ་ང་བཅས་ཀྱི་ལས་རིམ་འདི་གཟིགས་ཏེ་ཞུ་ཡོདཔ་འདྲཝ་ཅིག་འབད་བ་ཅིན་འདི་ཚུ་ལེགས་ཤོམ་སྦེ་ཐུགས་ཁར་བསྣམས་ཏེ་གིས་སྦེ་ལགས། ད་ནཱ་བུ་གིས་གཞན་འབད་མ་ཚུགས་རུང་རྒྱལ་ཁབ་ལུ་ཕྱག་ཞབས་ཏོག་དུས་ཚོད་ཨ་ནེམ་ཅིག་ཁར་ལུ་ཕྱག་ཞབས་ཏོག་ཞུ་ཡི་ཟེར་ཏེ་འབྲུག་གི་རྩ་བ་གསུམ་ལུ་ཕྱག་ཞབས་ཏོག་ཟེར་རུང་འདི་ཨིན་ཟེར་མི་ཏེ་ང་བཅས་ཀྱི་ཟུར་བཅད་ཀྱི་ཏེ་སྒྲིག་གཞི་དང་ལམ་ལུགས་འདི་ལུ་གཙོ་བོ་བཏོན་ཏེ་གིས་སྦེ་ཏེ་འདི་ནང་ལུ་གུས་ཞབས་ཀྱི་ཐོག་ལས་སྦེ་ཕྱག་ཞུ་བ་ཅིན་འདི་གིས་ར་ཏེ་ང་བཅས་ར་གི་རྒྱལ་ཁབ་ལུ་ཕྱག་ཞུ་བའི་གི་ཏེ་དཔེ་ཅིག་ཨིན་མས་ཟེར་ཏེ་ང་རའི་ཁ་ཐུག་ལས་རང་ཅག་གི་བསམ་འཆར་བཟུམ་ཅིག་སྦེ་དེ་སྦེ་ཞུ་དོ་ཞུ་ནི་ལགས། ལགས་སོ། ད་ལས་རིམ་རྩ་འཛིན་འགོ་དཔོན་ལགས། ད་ཅི་ང་འདི་ད་འདི་ཚུ་ལུ་ནཱ་བུ་མཇལཝ་ད་ར་ཞུ་དོ། ད་ང་བཅས་ར་གི་འབྲུག་རྒྱལ་ཁབ་འདི་ནང་ལུ་ཡང་ཏེ་ཟུར་བཅད་ཀྱི་ཏེ་མཐུན་རྐྱེན་ཅན་གྱི་ཟུར་བཅད་ཀྱི་ཏེ་ས་ཁོངས་འདི་ཚུ་བཙུགས་སྦེ་སྦེ་ད་ཧ་ལམ་ཏེ་ཟླ་ངོ་གསུམ་ལྷགཔ་སྦེ་ར་འགྱོ་སྦེ་འབདཝ་ད་ལུ་ད་ཟུར་བཅད་ཀྱི་ཏེ་སྒྲིག་གཞི་འདི་ཚུ་ཡང་ཏེ་ད་འདི་ཚུ་ལུ་བསྒྱུར་བཅོས་འབད་དགོཔ་ཡང་ན་ནད་བརྟག་དཔྱད་འབད་ཐངས་ཀྱི་ལམ་ལུགས་དང་འཁྲིལ་ཏེ་གིས་སྦེ་དེ་གི་བརྡ་མཚོན་དང་རྟགས་མཚན་ཚུ་ག་དེ་སྦེ་སྟོན་མ་སྟོན་གྱི་གནས་སྟངས་ལུ་ཡང་བལྟ་སྟེ་སྦེ་འབདཝ་ད་ལུ་ད་ཟུར་བཅད་ཀྱི་སྒྲིག་གཞི་འདི་ཚུ་ཡང་བསྒྱུར་བཅོས་དང་ད་ཡང་ན་ལེགས་བཅོས་འདི་ཚུ་ག་དེ་སྦེ་ར་ཏེ་འབད་དེ་ཡོད་ག་ཅིག་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་དང་པ་ར་ད་འབྲུག་མི་ཡོངས་དང་ཏེ་ནཱ་རྒྱང་བསྒྲགས་ལས་འཛིན་ལུ་ཏེ་སྐུ་གཟུགས་བཟང་དང་བཅས་ཏེ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཟུར་བཅད་ཀྱི་གནས་སྟངས་ད་གནས་སྟངས་ཀྱི་སྐོར་ལས་ཨིན་མས། ད་འདི་གི་སྐོར་ལས་ད་ལྟོ་འདི་གནམ་མེད་ས་མེད་ཏེ་བསྒྱུར་བཅོས་སྦོམ་ཅིག་ག་ནི་མེད་ཟེར་ཞུ་ནི་ལགས། ད་ལག་ལེན་འཐབ་ཐངས་དང་ད་ཁྲིམས་འགལ་གྱི་ལཱ་འབད་བ་ཅིན་ད་ཉེས་ཆད་བཀལ་ནི་དང་འདི་ནཱ་དྲག་ཤོས་ཀྱིས་མ་བཏུབ་བཏུབ་སྦེ་ཏེ་ནཱ་ལུ་ཞུ་ཚར་ཡི། ཏེ་ང་བཅས་ནཱ་ལུ་གཙོ་བོ་ར་ད་ཟུར་བཞག་འདི་ཚུ་ནང་ལུ་ད་ཁོང་ར་གནས་དགོ་པའི་གི་ད་ལམ་ལུགས་འདི་ཚུ་འདི་ཧ་ལམ་ཅིག་ཅོག་ར་འཐད་ལགས། ད་འབདཝ་ད་ལུ་ད་ང་བཅས་ཀྱི་གཙོ་བོ་ར་ད་ག་ཅི་འདི་ད་ཟུར་བཞག་ཟེརཝ་ད་ལུ་ད་ག་ཅི་འདི་གཙོ་བཏོན་དགོ་པས་ཟེར་བ་ཅིན་ད་ཁོང་ར་ད་ཧེ་མ་ལས་ར་ཏེ་ང་བཅས་ཀྱི་ཕར་ཚུར་ནང་ན་འབད་རུང་འདྲ་ཏེ་ཕྱི་ཁར་བཏངམ་ད་འབད་རུང་འདྲ་ཏེ་ཕར་ཚུར་འགྱོ་ནི་འདི་ཏེ་མ་པ་ལས་མེདཔ་སྦེ་ཏེ་ཧེ་མ་ལས་ར་ཨ་ནེ་སྦེ་ར་ཡོད་ཟེར་ཞུ་ནི་ལགས། ཏེ་ཕྱི་ཁར་བཏངམ་ད་ཡང་ཏེ་ག་དེ་སྦེ་ཡོད་ཟེར་བ་ཅིན་ད་ཕྱི་ཁར་ད་ཁོང་ར་ཏེ་ཞག་20རྫོགས་ཞིནམ་ལས་ད་ཕྱི་ཁར་བཏངམ་ད་ལུ་ད་ཁོང་ར་ཨ་ཙི་ཅིག་མི་དང་གཅིག་ཁར་མི་འཛོམས་ས་ལུ་མ་འགྱོ། དེ་ལས་ཁྱིམ་ནང་སྡོད་རུང་ར་ཏེ་རང་གི་སྤུན་ཆ་འདི་ཚུ་དང་གཅིག་ཁར་ཨ་ཙི་ཅིག་འབྲེལ་བ་མ་འཐབ་པར་ཏེ་སྡོད་ཟེར་ཏེ་ཧབ་ཏ་གཅིག་གི་རིང་ལུ་ཏེ་ཨ་ནེ་སྦེ་སྡོད་ཟེར་ཏེ་ང་བཅས་ཀྱིས་མ་བཏུབ་བཏུབ་སྦེ་ཏེ་ཨ་ནེ་སྦེ་ར་འབད་དོ་ཟེར་ཞུ་ནི་ལགས། ཏེ་འདི་གི་སྐོར་ལས་ཏེ་གནམ་མེད་ས་མེད་ད་ལྟོ་མ་གཞི་ད་མ་གཞི་ནད་གཞི་འདི་ད་ལྟོ་རླུང་གིས་འབགཔ་མས་ཟེར་ཏེ་ཨེར་ཊེན་སི་མི་ཤཱན་འདི་ཨ་ནེ་སྦེ་ཡོད། ཏེ་ཨ་ནི་འབདཝ་ད་ལུ་ད་ཟུར་བཞག་ནང་ལུ་གཙོ་བོ་ར་ད་ཁོང་ར་འདི་ཚུ་ནང་ན་སྡོདཔ་ད་ལུ་ད་སྒོ་ཅུང་དང་ཏེ་སྒོ་རི་དང་ཏེ་མ་གཞི་སྒོ་འདི་ཚུ་ཏེ་ཨ་ཙི་ཅིག་ཕྱེ་སྟེ་གིས་སྦེ་ཏེ་ཨ་ཙི་ཅིག་ཡང་ཁྲིག་ཁྲི་སྦེ་ཏེ་སྡོད་པ་ཅིན་ཏེ་ལེགས་ཤོམ་འོང་ནི་མས་ཟེར་ཞུ་ནི། ལགས་སོ། དེ་འབདཝ་ད་ལུ་ཅིག་ལགས་འཕྲོ་མཐུད་དེ་ཅིག་ནཱ་གི་ད་གཞན་མི་སྤྱིར་བཏང་གི་ཏེ་ཟུར་བཞག་གི་མཐུན་རྐྱེན་ཅན་གྱི་ཟུར་བཞག་གི་ཚུ་ནང་ལས་ཕར་ཏེ་ཞུ་དགོཔ་ག་ནི་ཡང་མིན་འདུག། ད་རུང་ད་ཅི་ནཱ་ཏེ་དམངས་སྲིད་ཀྱི་མི་མང་ལུ་ཞུ་དོ་བཟུམ་སྦེ་ར་ཏེ་རྒྱལ་གཞུང་འབྲུག་གི་འགག་སྡེ་དང་སྡོད་ས་ཚུ་གི་ཁ་ཐུག་ལས་མ་བཏུབ་བཏུབ་སྦེ་ཏེ་གསོ་བའི་གཞུང་དང་གསོ་བའི་ལྷན་ཁག་གི་སྒྲིག་གཞི་དང་བཀའ་རྒྱ་དང་འཁྲིལ་ཏེ་གིས་སྦེ་ཏེ་ཉེན་སྲུང་གི་ཐབས་ལམ་བསྟེན་ཏེ་གིས་སྦེ་ཕྱག་ཞུ་སྟེ། གསོ་བའི་ལྷན་ཁག་གི་ཁ་ཐུག་ལས་ཡང་བསྐྱར་དུ་ར་ཞུ་མས་ལགས། ད་འདི་ནང་ལས་དེ་འདི་ཚང་སྟེ་གིས་སྦེ་ཁྱིམ་ནང་འགྱོ་མི་འདི་ཚུ་གིས་ད་དེ་འདྲ་ཅིག་དེ་ཅིག་དེ་དུམ་གྲ་ཅིག་ཟུར་ཏེ་གིས་སྦེ་ར་ཞུ་གནང་ཟེར། ད་སྤྱིར་བཏང་མི་མང་ཤོས་ག་དེ་སྦེ་སླབ་སྨོ་ཟེར་བ་ཅིན་ཉེན་ཁ་དེ་ར་འདི་ཚུ་ཆེ། ཞག་དེ་འདྲ་ཧ་ལམ་ཞག་21དེ་ཅིག་ནང་ན་ཏེ་དེ་གི་ཨོམ་ཉེ་བའི་གི་ཏེ་ས་ལང་དང་ཤུགས་ཀྱིས་སྦེ་ཨིན་ན་མ་ཤེས། ད་དེ་ཡང་མང་ཤོས་ན་གཞོན་ཅིག་སྦེ་འབདཝ་ད་ལུ་ཏམ་ཅིག་ག་ར་ཁྲོམ་ཁ་ནང་ལས་ཕར་ཏེ་ཧ་ར་འུ་རུ་བཏང་སྟེ་ཏེ་ས་མཐོང་མས་ཟེར་མི་འདི་ལོག་ཅི་ར་སླབ་མས། ད་འདི་ཚུ་ཏེ་ད་གཞན་མི་གི་ཁྲིམས་དང་སྒྲིག་གཞི་སྒྲིང་སྒྲིང་འདུག། འདི་ཚུ་ཨ་ཙི་ཙི་སྒྲིག་གཞི་དང་ཏེ་ལྟ་རྟོག་འདི་ཚུ་དམ་དམ་ཅིག་འབད་དགོཔ་འདུག་ཟེར་མི་འདི་མི་མང་ཤོས་ཅིག་གིས་ར་རོགས་ཚ་གྱང་གི་ཏེ་ལོ་རྒྱུས་མས། ད་འདི་ཚུ་ནཱ་བུ་གིས་ཏེ་ཞལ་ལས་གསུངས་ཏེ་ཡིག་ཐོག་ཏེ་ཡིག་ཚང་གི་བཀའ་རྒྱ་གི་ཐོག་ལས་སྦེ་གནང་མི་འདི་གིས་ཏེ་གྲུབ་འབྲས་ཅིག་མ་ཐོནམ་བཟུམ་སྦེ་ད་ཨ་ནི་ཐུགས་རྗེ་ག་དེ་སྦེ་གནང་དོ་ད། ལགས་སོ་ལགས། ད་ནཱ་གིས་གསུངས་མི་འདི་བདེན་ལགས། ཏེ་མ་གཞི་ད་ང་བཅས་ཀྱི་ཞག་21ནང་ལུ་ཁོང་ཨ་ནེམ་ཅིག་རྫོགས་ཞིནམ་ལས་ད་21རྫོགས་ཞིནམ་ལས་བཏང་དགོ་མི་འདི་ད་མ་གཞི་ད་ནད་གཞི་ལས་འབད་བ་ཅིན་ལགས། ད་རུང་ད་རེས་ནངས་པ་གི་ཞིབ་འཚོལ་ལུ་འཁྲིལཝ་ད་ལུ་ད་ཞག་21འགྱོཝ་ད་ལུ་ད་བརྒྱ་ཆ་ལས་འབད་བ་ཅིན་མི་གྲངས་མི་བརྒྱ་ཆ་ལས་འབད་བ་ཅིན་གཉིས་དང་བརྒྱ་ཆ་དྲུག་གི་བར་ན་ལུ་ད་ཨ་ནེམ་ཅིག་གིས་འདི་ད་ཞག་གྲངས་21བརྒལཝ་ད་ལུ་ཏེ་རྟགས་མཚན་སྟོནམ་མས་ཟེར་མས་པ་ལགས། ཏེ་ཨ་ནི་འབདཝ་ད་ལུ་ད་བརྒྱ་ཆ་ཨ་ནེམ་ཅིག་གི་དོན་ལས་ད་ང་བཅས་ར་ཟུར་བཞག་ནང་བཞག་པ་ཅིན་གནམ་མེད་ས་མེད་འགྲོ་སོང་འགྱོ་ནི་མས་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ཀྱིས་ཏེ་བཞག་ཏེ་ཨ་ནི་སྦེ་བཞག་ནི་འདི་ད་ཨ་ཙི་ཅིག་ཏེ་བཞག་ཡང་མི་ཚུགས་ནི་མས། ཏེ་ཟད་འགྲོ་ཡང་ཏེ་ནོར་ནོར་ཅིག་འགྱོ་ནི་མས། ཨ་ནི་འབདཝ་ད་ལུ་ད་ང་བཅས་ཀྱིས་མ་བཏུབ་བཏུབ་སྦེ་ད་ཁོང་ར་འདི་ཚུ་ཕར་ཟུར་བཞག་ནང་ལས་བཏངམ་ད་ལུ་ ད་ཉེན་སྲུང་གི་འབད་རུང་འདྲ་ད་ང་བཅས་ཉེན་འགོག་དང་བཀག་ཐབས་ཀྱི་དོན་ལས་ད་ག་ཅི་འབད་དགོཔ་ཨིན་ན་ད་ཁོ་ར་གི་དོན་ལས་ད་ལམ་སྟོན་དང་སླབ་མི་འདི་ཚུ་མ་བཏུབ་བཏུབ་སྦེ་སྤྲོད། ད་ཨ་ཙི་ཅིག་ཨ་ནེ་སྦེ་ར་བཏང་མི་ཟེར་ཞུ་ནི་ལགས། ད་འདི་འདི་ད་ང་བཅས་ཀྱི་ད་ར་ག་ར་འབྲུག་པའི་མི་ཨིན་མས། ཏེ་རང་རང་སོ་སོ་གི་ད་འགན་ཁུར་ལེན་དགོཔ་འདི་གནམ་མེད་ས་མེད་ཁག་ཆེ་བས་ཟེར་ཞུ་ནི་ལགས། ཏེ་དེ་འབདཝ་ད་ལུ་ཏེ་ད་ལྟོ་ཚུན་ཚོད་ཏེ་མ་གཞི་ང་བཅས་ཀྱི་སར་ཝེ་ལེནསི་སིས་ཊམ་ཟེར་ཏེ་ལྟ་རྟོག་འབད་ནི་འདི་གནམ་མེད་ས་མེད་ལེགས་ཤོམ་སྦེ་ར་ཡོད་ལགས། ད་མ་གཞི་ད་ལྟོ་ཚུན་ཚོད་ཏེ་འདི་གི་སྐོར་ལས་ད་འདི་གི་ད་ང་བཅས་ཨ་ནི་བཏང་མི་འདི་ཚུ་གི་ཏེ་པོ་ཟི་ཊིབ་ཐོན་ཐོནམ་མེད། ད་འདི་གིས་གནམ་མེད་ས་མེད་དཀའ་ངལ་ཅིག་ཐོན་ཏེ་མེད་ཟེར་ཞུ་ནི་ལགས། ང་འབད་བ་ཅིན་ད་དེ་སྦེ་འབད་རུང་དེ་སྦེ་ཟེར་རུང་ད་མ་གཞི་ཉེན་ཁ་འདི་ཡོད་ནི་འདི་གིས་ད་ང་བཅས་ག་ར་ཀོ་རེན་ཊིན་ནང་བཏང་མི་འདི་ཚུ་གིས་འབད་རུང་ད་ཨིན་ཅི་མིན་ཅི་ཏེ་ཕར་ལས་ང་བཅས་གསོ་བའི་ལས་བྱེདཔ་འདི་ཚུ་གིས་ཏེ་ཁོང་གིས་སླབ་མི་ཏེ་བསླབ་བྱ་དང་ཨ་ནི་འདི་ཚུ་འདི་ལེགས་ཤོམ་སྦེ་གནས་གནང་ཟེར་ཏེ་ཨ་ནི་གསོལ་འདེབས་ཅིག་ཕུལ་ནི་ལགས། ལགས་བཀའ་དྲིན་ཆེ་ལགས། ད་ཅི་ང་རའི་ཁ་ཐུག་ལས་གསོལ་འདེབས་བཟུམ་སྦེ་ཨིན་ལགས། ཏེ་མདང་ཞག་ང་ར་གིས་ནཱ་ཏེ་མི་རྗེ་གསོ་བའི་བློན་པོ་བཞུགསཔ་ད་ཏེ་མི་རྗེ་གསོ་བའི་བློན་པོ་གིས་ར་དེ་སྦེ་ཏེ་མི་མང་ལུ་ཞུ་དེས། ད་གསོལ་འདེབས་བཟུམ་སྦེ་ར་ལགས། ད་སྐུ་དྲུང་བཙུགས་ཏེ་གི་སྦེ་མི་རེ་རེ་བདག་འཛིན་འབད་དེ་གི་སྦེ་འབད་ཚུགས་ག་ཟེར་བ་ཅིན་འབད་མི་ཚུགས་ཟེར། ཏེ་མི་བཏུབ་ལངམ་སྦེ་ཡོད་ག་ཟེར་དེ་མེད་ཟེར། དེ་འབདཝ་ད་ལུ་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ད་ཟུར་བཞག་གི་དེ་འདི་ཚང་སྟེ་གི་སྦེ་ལོག་ཁྱིམ་ནང་འགྱོ་མི་འདི་ཚུ་གིས་ཡང་ད་ང་གིས་ད་རྒྱལ་ཁབ་ལུ་ཕྱག་ཞབས་ཏོག་ཞུ་ནི་ཟེར་རུང་འདི་ཨིན་པས་མནོ་སྟེ་གི་སྦེ་ད་རང་གི་ཏེ་གཟིམ་ཅུང་དང་ནང་ལུ་བཞུགས། ཏེ་དེ་ནང་ལུ་མི་རྒན་རྒས་དང་ཨ་ལུ་ཚུ་དང་གཅིག་ཁར་གནམ་མེད་ས་མེད་འབྲེལ་བ་མ་འཐབ་པར་ཏེ་དེ་འདྲ་གཅིག་གཉིས་དེ་ཅིག་དེ་སྦེ་བཞུགས་མི་འདི་གིས་འདི་ཏེ་གནམ་མེད་ས་མེད་ཏེ་སྟབས་དང་མ་བདེཝ་སྦོམ་ཅིག་འདི་མི་ཐོན་ནི་བཟུམ་སྦེ་ར་འགྱོཝ་མས། ད་ཨ་ནི་འབདཝ་ད་ལུ་ཏེ་མ་པ་ལ་ལུ་གིས་ག་ར་གིས་དེ་སྦེ་གི་ཏེ་འབདཝ་མས། ཏེ་དེ་སྦེ་མཛདཔ་མས་ཟེར་མི་འདི་ཞུཝ་མེན། ཏེ་ད་རེ་རེ་གཉིས་གཉིས་འབདཝ་ད་ལུ་ཏེ་སྟབས་མ་བདེཝ་འདི་ག་ར་ལུ་ཐོན་ནི་མས། དེ་ཚུ་ཡང་ཏེ་ག་ར་གིས་ཏེ་གསོལ་འདེབས་བཟུམ་སྦེ་ཞུ་དོ། ཏེ་ཐུགས་ཁར་བསྣམས་གནང་ཟེར་ཏེ་ང་རའི་ཁ་ཐུག་ལས་དེ་སྦེ་ཡང་ཅིག་ཞུ་དོ་ཞུ་ནི་ལགས། ལགས་ལགས། ད་ཅི་དམག་སྲིད་ལགས། ད་ང་བཅས་ར་གི་ཟུར་བཞག་གི་ནང་ལུ་ཏེ་འབདཝ་ད་འདི་གནམ་མེད་ས་མེད་དཀའ་ངལ་སྦོམ་ཅིག་མི་མཇལ། ཏེ་ང་བཅས་ར་གིས་ཧ་ལམ་ག་ར་ཏེ་མནོ་ཤེས་བསམ་ཤེས་འབད་ནི་དེ་གིས་དེ་གི་ནང་ལས་ཏེ་ཁྲིམས་སྲུང་དང་ཏེ་བདེ་སྲུངཔ་ཚུ་གིས་མ་བཏུབ་བཏུབ་ར་ཕྱག་ཞུ་སྟེ། སྟབས་མ་བདེཝ་འདི་ར་ད་ས་མཚམས་འདི་ལགས། ད་ས་མཚམས་ཚུ་ནང་ལས་ཕར་གྱི་ད་སྒོ་ར་སྒེག་སྲུང་ཚུ་ནང་ལས་ཕར་འབདཝ་ད་ལུ་ཏེ་ནཱ་གིས་ད་ཅི་ད་མི་མང་ལུ་ག་དེ་སྦེ་ཞུ་དེས་ཟེར་བ་ཅིན་ཕྱི་ལས་མ་པ་ལས་ནང་ན་འཛུལ་ནི་མེད། ནང་ན་ལས་མ་པ་ཕྱི་ཁར་འགྱོ་ནི་མེད་ཟེར་མི་རྩ་འགེངས་ཏེ་ར་ཕྱག་ཞུ་དོ་ཟེར་མས། ད་ལྟོ་འཕྲལ་འཕྲལ་ར་ང་བཅས་ཀྱིས་གནས་ཚུལ་འདི་ལེ་ཤ་ཅིག་ར་མཇལ་དོ་ལགས། ད་ཨ་ནི་འབདཝ་ད་ལུ་ད་འདི་ནང་ལུ་གནས་སྟངས་ག་དེ་སྦེ་ཡོད་ལགས། ད་ད་རེས་ཀྱི་ནང་། ད་འདི་ཐོག་འདི་ཁར་ལྷོདཔ་ད་ལུ་ལགས། མ་པ་ད་ང་བཅས་ཀྱིས་མར་ལུ་འཛུལ་སྒོ་གི་ point of entry ཟེར་སླབ་མས། Point of entry གི་འཛུལ་སྒོ་འདི་ཚུ་མང་རབས་ཅིག་ར་བཟོ་སྟེ་ཡོད་ལགས། ད་ཡོདཔ་ཅིག point of entry ང་བཅས་གྱངས་ཁ་ལས་དཔྱད་པ་ཅིན་ཡོདཔ་ཅིག་300ལང་མ་ལང་ཅིག་བཙུགས་ཏེ་ཡོད། ཏེ་འདི་ནང་ལུ་ང་བཅས་ཀྱི་ད་ང་བཅས་ར་གི་དྲག་ཁག་གསུམ་གྱི་དམག་མི་ཏེ་དེ་ལས་བདེ་སྲུང་དེ་ལས་རོགས་འདི་དང་འདྲཝ་སྦེ་ཡར་ལེནཌ་ཀོ་མི་ཤཱན་གྱི་ཁ་ཐུག་ལས་ཨི་མི་གི་རེ་ཤཱན་གྱི་ཁ་ཐུག་ལས་ཕོ་རེསཊ་གི་ཁ་ཐུག་ལས་ག་ར་ང་བཅས་རབ་རུབ་བཏང་སྟེ་གི་སྦེ་ཏེ་ག་ར་ང་བཅས་གཅིག་ཁར་སྦེ་གཅིག་རུབ་སྦེ་ཏེ་ང་བཅས་ཀྱིས་འདི་གི་སྲུང་སྐྱོབ་འདི་འབད་དོ་ཟེར་ཞུ་ནི་སྦེ་ཨིན། དེ་འབདཝ་ད་ལུ་ཡོདཔ་ཅིག་ང་བཅས་མར་གྱི་ས་མཚམས་ཀྱི་ཏེ་ས་མཚམས་འདི་ཕར་ང་བཅས་ར་ནཱ་ལས་འགོ་བཙུགས་ཏེ་སྦེ་ཕར་ལྷོ་ཚུན་ཚོད་འབདཝ་འདྲཝ་ཅིག་འབད་བ་ཅིན་ཡོདཔ་ཅིག་ཀི་ལོ་མི་ཊར་ཡོདཔ་ཅིག་700ལང་མ་ལང་ཅིག་འདུག། ཏེ་ཨ་ནི་འབདཝ་ད་ལུ་ད་འཛུལ་སྒོ་མང་རབས་ཅིག་བཙུགས་ཏེ་ཡོད་རུང་ར་ཏེ་ས་གོ་གནམ་མེད་ས་མེད་སྦོམ་ཡོདཔ་ལས་བརྟེན་ཏེ་གི་སྦེ་ད་ཚལ་མ་ནང་ལས་ཕར་མི་འགྱོ་མ་ཚུགས། ཏེ་དེ་ལས་ལམ་མེད་པའི་ས་གོ་ནང་ལས་ཕར་འདི་ཏེ་ང་བཅས་ཀྱིས་འཛུལ་སྒོ་མི་ཚུགས་ས་གོ་ནང་ལས་ཕར་ཏེ་ཁོང་མི་བྱ་བ་ངན་པ་འབད་མི་བཀྲ་མ་ཤིསཔ་འདི་ཚུ་གིས་ཏེ་ཨ་ནི་བཟུམ་ནང་ལས་ཕར་དཔེ་འདི་སྦེ་ཡར་དང་མར་འཛུལ་མི་དེ་ལས་བརྟེན་ཏེ་གི་སྦེ་ཐོནམ་མས་ཟེར་ཞུ་ནི། དེ་འབདཝ་ད་ལུ་ད་དེ་སྦེ་ཐོན་ཏེ་འབད་རུང་ར་ད་ང་བཅས་ཀྱིས་ད་མང་རབས་ཅིག་ར་ང་བཅས་ཀྱིས་འཛིན་བཟུང་འབད་དེ་ཡོད། འཛིན་བཟུང་འབད་དེ་ཡོད། དེ་སྦེ་མི་སྤྲང་ངན་འདི་ཚུ་གིས་མར་ལས་ཡར་ནང་ན་འཛུལ་འོང་། ལ་ལུ་ང་བཅས་རའི་འབྲུགཔ་འདི་ཚུ་གིས་ར་མར་ཕྱི་ཁ་ལུ་ཐོན་སོང་། ཏེ་འདི་ཚུ་འདི་ང་བཅས་ཀྱིས་ད་རུང་མི་སེར་གྱི་ཁ་ཐུག་ལས་རོགས་རམ་འབད་དེ་ཡོད། འདི་ཚུ་གིས་ང་བཅས་ཤིཔ་མཐོང་མི་འདི་ཚུ་ང་བཅས་ཀྱིས་འཛིན་བཟུང་འབད་དེ་གི་སྦེ་ཁྲིམས་འདི་མ་པ་ལས་ར་ཡངས་ཆག་མེདཔ་སྦེ་བཀལ་དོ་ཟེར་ཞུ་ནི་སྦེ་ཨིན། ལགས་སོ་ལགས། དེ་འབདཝ་ད་ཅིག་ལགས། ད་ང་ར་གི་ཚ་གྱང་ད་སྤྱིར་བཏང་མི་སེར་གྱི་ཚ་གྱང་མས་པ་ལགས། ད་ད་ལྟོ་མ་པ་ད་ག་ར་གིས་ད་མ་བཏུབ་བཏུབ་སྦེ་ར་ཕྱག་ཞུ་སྟེ་ཉིན་ནུབ་མེད་པར་ད་ཉིན་ནུབ་བརྗེ་སྟེ་གི་སྦེ་ཕྱག་ཞུ་ཨིནམ་ག་ར་གིས་མཁྱེན་ག་ར་གིས་ཤེས་ཟེར་ཞུ་ནི་ལགས། དེ་འབདཝ་ད་ལུ་ད་ཅིག་ད་ང་ར་གི་བསམ་འཆར་བཟུམ་སྦེ་ར་ཨིན། ད་ཞག་ལས་བདུན་ཕྲག་ཨིན་མས། བདུན་ཕྲག་ལས་ཟླཝ་ཨིན་མས། དེ་ག་ལས་འུ་ཐུག་ཐང་ཆད་པའི་སྐབས་ལས་འཐུས་ཤོར་ནི་ཉེན་ཁ་ཡང་འདི་ཉེན་ཁ་སྦོམ་སྦེ་ར་འདུག་པ་ལགས། ད་ཨ་ནི་འབདཝ་ད་ལུ་ད་ཟུར་བཞག་གི་ས་ཁོངས་ཚུ་ནང་གི་འགྲུལ་བ་འགྱོ་མི་འབད་རུང་འདྲ། ས་མཚམས་ད་སྒོ་ར་སྒེག་སྲུང་ཚུ་ནང་ལས་ཕར་གྱི་ད་འགྲུལ་བ་འགྱོ་མི་འབད་རུང་འདྲ། དེ་ཚུ་གི་ད་འདི་ནང་ལུ་ལམ་ལུགས་ལགས། ད་འདི་ཨིན་འབད་བ་ཅིན་བདུན་ཕྲག་གཅིག་ཨིན་ན་ཟླཝ་གཅིག་ཨིན་ན་ཡང་ན་ཞག་ལས་བཅད་དེ་གི་སྦེ་ད་གསོ་སྦྱོང་འབད་དེ་གི་སྦེ་ཨིན་ན་དེ་ཚུ་ཨ་ཙི་ལམ་ལུགས་ཚུ་ཁྲིམས་སྲུང་གི་ཁ་ཐུག་ལས་ཧིང་སངས་ས་ཅིག་ཡོད་ག་ལགས། འདི་ཡོད་ཡོད་ཟེར་ཞུ་ནི་ལགས། ད་ང་བཅས་ཀྱི་ ང་བཅས་ཀྱི་རྒྱལ་གཞུང་འབྲུག་གི་འགག་སྡེ་འབད་རུང་འདྲ་བདེ་སྲུང་འབད་རུང་འདྲ་རོགས་བསྟན་སྲུང་འབད་རུང་འདྲ་ཏེ་ང་བཅས་ར་མར་གྱི་རྒྱལ་སྲུང་གི་ཌིའུ་ཊི་བཀལ་མི་འདི་ཚུ་ད་མར་ས་གོ་གི་སྟབས་བདེ་ཏོག་ཏོ་བལྟ་དགོ་ལགས། ས་གོ་གི་སྟབས་བདེ་ཏོག་ཏོ་བལྟ་སྟེ་དེ་ལས་མར་གྱི་སྟབས་བདེ་ཏོག་ཏོ་བལྟ་སྟེ་གི་སྦེ་ཏེ་ང་བཅས་ཟླཝ་གཅིག་ལས་བརྒལ་ཏེ་གི་སྦེ་ཟླཝ་གཅིག་གི་ནང་འཁོད་ལུ་ཏེ་ཁོང་སྐོར་ར་རྐྱབ་ཅི་ར་ཏེ་ཌིའུ་ཊི་སོར་ཏེ་རྐྱབ་ཅི་ར་བཞག་པའི་ཟེར་ཞུ་ནི་སྦེ་ཨིན། ལགས། ད་ལས་རིམ་གཙོ་འཛིན་འགོ་དཔོན་ལགས། ད་ཅི་ད་སྤྱིར་བཏང་གི་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ར་ཨིན། ད་ཕྱི་ལས་སྦེ་ཏེ་རོགས་གཞུང་འབྲེལ་གྱི་ཐོག་ལས་སྦེ་ཏེ་རྒྱབ་སྐྱོར་གྱི་ཐོག་ལས་སྦེ་ཏེ་ང་བཅས་མཁའ་འགྲུལ་དང་ཏེ་མར་འགྲུལ་འཁོར་དང་ཏེ་སྣུམ་འཁོར་ཚུ་ནང་ལས་སྦེ་ལམ་བརྒྱུད་དེ་གི་སྦེ་འོང་མི་ཚུ་གི་གནས་སྟངས་ནང་ལུ་ཏེ་སྟབས་བདེཝ་མ་བདེཝ་གནམ་མེད་ས་མེད་ག་ནི་ཡང་མིན་འདུག། ཕྲང་ཕྲང་ར་ཟུར་བཞག་གི་ས་ཁོངས་ནང་བཞག་སྟེ་གི་སྦེ་བརྟག་དཔྱད་འབད་དེ་གི་སྦེ་ཏེ་ཧིང་སངས་ས་སྦེ་འགྱོ་སྟེ་འདུག། ད་ཉེན་ཁ་ཆེ་ཤོས་ཚ་གྱང་སྦོམ་ཤོས་འདི་ར་ལགས། ག་དེམ་ཅིག་སྦེ་ཁྲིམས་འགལ་ད་ང་བཅས་ཀྱི་གནས་སྟངས་ཡང་བྱུང་ཡི་སྨོ་ལགས། ད་ཁྲིམས་འགལ་གྱི་ཐོག་ལས་སྦེ་ཏེ་ཕྱི་ཁ་ལས་སྦེ་ནང་ན་འཛུལ་འོང་མི་འདི་ཚུ་རེ་རེ་གཉིས་གཉིས་ཐོན་འབདཝ་ད་ལུ་འདི་ཚུ་གི་བརྟག་དཔྱད་འབད་ཐངས་དང་ཏེ་དེ་ལས་བརྒྱུད་དེ་གི་སྦེ་ཁོ་དང་གཅིག་ཁར་ལུ་ག་དང་འབྲེལ་བ་འཐབ་ཅི་ག་འདི་ཚུ་ག་དེ་སྦེ་འབད་དོ་ག། ད་ཉེན་ཁ་འདི་ཚ་གྱང་འདི་སྦོམ་ར་ཨ་ནི་མས་པ་ལགས། ད་ཨ་ནི་ག་དེ་སྦེ་མཛད་དོ་ག་འདི་གི་ལམ་ལུགས་ཅིག་དང་པ་ལགས། ལགས་ལགས། ད་མ་གཞི་ད་ང་བཅས་ཀྱི་ད་ལམ་སྟོན་གྱི་ཡི་གུ་དང་ཏེ་ང་བཅས་པྲོ་ཊོ་ཀོལ་ཟེར་ཏེ་འདི་དང་འཁྲིལ་བ་ཅིན་ཏེ་མ་གཞི་གནམ་མེད་ས་མེད་སོ་སོ་ཅིག་ག་ནི་མེད་ཟེར་ཞུ་ནི་ལགས། ད་གཙོ་བོ་ར་ད་ཁོང་ཁྲིམས་འགལ་གྱི་ཐོག་ལས་འོངམ་ད་ལུ་ད་ཁོང་ར་ད་གསང་བ་གི་ཐོག་ལས་འོང་ནི་འདི་གིས་ཏེ་ཁོང་ནང་ན་ཡོདཔ་ད་ལུ་ནང་ན་འོང་སྟེ་ནཱ་ཡོདཔ་ད་ལུ་ཏེ་ཨ་ནི་གི་དར་ཁྱབ་འགྱོ་ནི་གི་ཉེན་ཁ་ཅིག་འདུག་ལགས། ད་མ་གཞི་ད་ང་བཅས་ར་ཏེ་ཚར་གཅིག་བདའ་ཟུན་ཞིནམ་ལས་འདི་ཏེ་མ་གཞི་ག་ར་ང་བཅས་ཀྱིས་ད་བརྟག་དཔྱད་འབད་ཐངས་དང་ཏེ་ལམ་ལུགས་འདི་ག་ར་ཅོག་འཐད་ཟེར་ཞུ་ནི་ལགས། ཏེ་ཁོང་ར་བདའ་ཟུནམ་ཅིག་ད་ང་བཅས་ཀྱིས་ད་ཁོང་ར་ཚར་གཅིག་ང་བཅས་ཀྱིས་བརྟག་དཔྱད་འབདཝ་ཨིན་ལགས། ད་བརྟག་དཔྱད་འབད་དེ་ཨ་ནཱ་ལས་ཏེ་ཕྲང་ཕྲང་ས་ཏེ་ཀོ་རན་ཊིན་ནང་བཞག། ཏེ་ཟུར་བཞག་ནང་བཞག། ད་པོ་ཟི་ཊིབ་ཨིན་པ་ཅིན་ཨའི་སོ་ལེ་ཤཱན་ནང་བཙུགས། ཏེ་ཨ་ནི་འབདཝ་ཨིན་ལགས། ད་དེ་ལས་ཨ་ནཱ་ལས་ཏེ་ང་བཅས་ད་ནཱ་ཁྲིམས་སྲུང་འགག་པ་གི་རྒྱབ་སྐྱོར་གྱི་ཐོག་ལས་སྦེ་ཏེ་ང་བཅས་ད་མ་བཏུབ་བཏུབ་སྦེ་ཏེ་ཀོན་ཊེཀཊ་ཊེ་སི་འདི་ག་དེ་སྦེ་ཨིན་ན། ད་ཁོ་ར་ཁོང་དང་འབྲེལ་བའི་གི་མི་འདི་ཚུ་ག་དེ་ཅིག་ཡོདཔ་ཨིན་ན། ཏེ་རིམ་པ་བཞིན་དུ་སྦེ་ཏེ་ང་བཅས་ཀྱིས་མ་ལུས་སྦེ་ར་ཏེ་ག་ར་ཏེ་གནས་ཚུལ་ག་ར་ཏེ་བདའ་ཟུན་སྦེ་ར་འབདཝ་ཨིན་ཟེར་ཞུ་ནི་ལགས། ད་འདི་ཚུ་ད་ཁོང་ར་འགོ་དང་པ་ད་ཁོང་དང་གཅིག་ཁར་འབྲེལ་བ་དང་པ་ག་དང་ག་ར་གཅིག་ཁར་འབྲེལ་བ་འབདཝ་ཨིན་ན། ཏེ་ཨ་ནི་འདི་ཚུ་འདི་ད་པ་རའི་མ་རི་ཀོན་ཊེཀཊ་ཟེར་ད་ཁོང་འདི་ཚུ་འདི་ཟུར་བཞག་ནང་བཞགཔ་ཨིན་ལགས། ཏེ་ཨ་ནི་པ་རའི་མ་རི་ཀོན་ཊེཀཊ་གི་ཏེ་ད་རུང་འབྲེལ་བ་འཐབ་མི་འདི་ཚུ་འདི་ད་ཁོང་ར་ད་ཁྱིམ་ནང་ལུ་ཨ་ཙི་ཅིག་ཉེན་ཁ་གནམ་མེད་ས་མེད་ཨ་ཙི་ཅིག་ཆུང་ནི་འདི་གིས་སྦེ་ཏེ་ཁོང་འདི་ཚུ་འདི་ད་ཁྱིམ་ནང་ད་ཟུར་བཞག་སྦེ་ཏེ་ཨ་ནི་སྦེ་སྡོད་ཡི་ཟེར་ང་བཅས་ཀྱིས་སླབ་བྱ་ཨ་ནི་སྦེ་སླབ་ཨིན་ལགས། ལགས། དེ་འབདཝ་ད་ལུ་ད་ཅི་ཉེན་ཁ་འདི་ཨ་ནི་སྦེ་འདུག་པ་ལགས། ད་ལ་ལུ་གིས་ཏེ་ད་འདི་བཟུམ་མའི་གི་གནས་སྟངས་ནང་འདི་བྱུང་འབདཝ་ད་ལུ་ལ་ལུ་གིས་ནི་རང་ལུ་ཚ་གྱང་ཡོད། ད་རང་ལུ་ཡང་ནད་འདི་ད་མ་ཐོབ་ག་མནོ་སྟེ་གི་སྦེ་གདོང་ཁར་འཐོན་ཏེ་གི་སྦེ་ཏེ་ཀོན་ཊེཀཊ་ཊེ་སིང་ཟེར་འདི་ནང་ལུ་ཏེ་ལྟ་རྟོག་འབད་ནི་དང་ཏེ་ཞིབ་དཔྱད་ཀྱི་ནང་ལུ་ད་ཁོ་རང་གི་གདོང་ཁར་འཐོན་འོང་ནི་མས། ལ་ལུ་གིས་འབད་བ་ཅིན་ཤོབ་རྐྱབ་སྟེ་གི་སྦེ་འདི་ནི་ཡང་ཉེན་ཁ་འདུག། ཏེ་འདི་ཚུ་གི་གནས་སྟངས་ཡང་ག་དེ་སྦེ་ཏེ་འཆར་གཞི་འདི་ཚུ་ལགས། ལགས་སོ་ལགས། ད་མ་གཞི་ལ་ལུ་གིས་ཨ་ནི་སྦེ་འབད་ནི་འོང་། དེ་འབདཝ་ད་ད་ལྟོ་ཚུན་ཚོད་འདི་ཏེ་ཨ་ནི་སྦེ་ཤོབ་རྐྱབ་སྟེ་ཨ་ནི་སྦེ་པོ་ཟི་ཊིབ་ཐོན་ཐོན་གྱི་ཏེ་ལོ་རྒྱུས་དང་ཏེ་འདི་གི་ད་འདི་གི་དཀའ་ངལ་ལ་བྱུང་བྱུངམ་མེད་ཟེར་ཞུ་ནི་ལགས། ལགས་ལགས། ད་ཅི་ལགས་དམག་སྲིད་ལགས། ད་ད་ཅི་ང་བཅས་ཀྱི་ད་ཌི་ཨོ་ནང་ལུ་ཏེ་བཀོད་ཁྱབ་ཀྱི་འདི་ནང་ལུ་ཏེ་རིམ་ལུགས་ཏེ་འདི་ཚུ་ལམ་ལུགས་ཚུ་ག་དེ་སྦེ་ཨིན་ན་ཏེ་མ་པ་ཏེ་ག་ར་སོར་འཇུག་ཏེ་འདི་ད་འདི་ཏེ་གནས་སྟངས་དང་འཁྲིལ་ཏེ་སྦེ་བཏང་དོ་ཟེར་ར་དེ་སྦེ་ཞུ་དེས། དེ་འབདཝ་ད་ལུ་ཏེ་ལྟ་བུ་ན་བུ་ང་ཚུ་ལྷན་རྒྱས་ཀྱི་འགོ་དཔོན་ཚུ་ལུ་ཞུ་དོ་ལགས། ད་འདི་ནི་ཀོ་རོ་ན་བཱའི་རཱསི་ཀོ་བིཌ་19་ཟེར་མི་འདི་འདི་ད་རེས་ནངས་པ་ཏེ་སངས་ནི་གི་ལོ་རྒྱུས་ཡང་མེན་པས། ཡང་ལོག་སྦེ་ལོག་སྦེ་འདི་ནི་གི་ཏེ་ཉེན་ཁ་ཡང་འོང་ནི་སྲིད་ནི་མས། ད་ཨ་ནི་སྦེ་འབདཝ་ད་ལུ་ལགས། ད་ལྟོ་གི་གནས་སྟངས་ནང་འདི་བདེ་སྲུངཔ་དང་ཏེ་རོགས་ས་སྐྱའི་ལྷན་ཚོགས་དང་ཏེ་འདི་ཚུ་གི་ནང་ལས་ཏེ་ཕྱག་དང་རྒྱབ་སྐྱོར་འབད་དེ་གི་སྦེ་འབདཝ་མས། ཏེ་མ་འོངས་ཀྱི་གནས་སྟངས་ནང་ཡུན་བརྟན་གྱི་ཐོག་ལས་འབད་འབད་བ་ཅིན་ད་འགན་ཁུར་ངོ་མ་སྦོམ་ཤོས་འདི་ཁྲིམས་སྲུང་ལུ་ར་ཕོག་ནི་བཟུམ་སྦེ་དེ་སྦེ་མཇལ་འབདཝ་ད་ལུ་ད་འདི་ནང་ལུ་མི་སྟོབས་ཀྱིས་ལང་མ་ལང་མ་ལངམ་འདྲཝ་ཅིག་འབད་བ་ཅིན་ད་འཆར་གཞི་རིམ་པ་ད་གསརཔ་སྦྱོང་བརྡར་འབད་ནི་དམག་ས་འདི་ཚུ་གི་རིམ་པ་འདི་ཚུ་ག་དེ་སྦེ་ཡོད་ག་ཟེར་མི་ཅིག་ལགས། ལགས། ད་དེ་དུས་དེ་ཁར་ལྷོདཔ་ད་ད་རེས་ཀྱི་ཨ་ནི་ནད་ཡམས་འདི་གི་ཨ་ནི་དུས་ཚོད་འདི་ནང་ལུ་ཏེ་ང་བཅས་ཆ་ཁྱབ་ག་ར་འབད་རུང་ད་ང་བཅས་ག་ལུ་ར་ཏེ་དེ་ལས་ད་ཡོན་ཏན་སྦོམ་སྦེ་ཐོབ་ཅི་ཟེར་ཞུ་ནི། ད་ཡོན་ཏན་སྦོམ་ཐོབ་མ་ཚད་དེ་ལས་སྟབས་བདེཝ་མ་བདེཝ་ད་ཨ་ནི་བཟུམ་ཐོནམ་འདྲཝ་ཅིག་འབད་བ་ཅིན་ག་ཅི་ཡོདཔ་ཨིན་ན་གུ་ཅི་ཡོདཔ་ཨིན་ན་ང་བཅས་རའི་གི་ལས་ཁུངས་འདི་ཚུ་ནང་ལུ་ང་བཅས་རའི་རྒྱལ་ཁབ་ལུ་ཏེ་སྟབས་བདེཝ་མ་བདེཝ་ག་ཅི་ཡོདཔ་ཨིན་ན་གུ་ཅི་ཡོདཔ་ཨིན་ན་འདི་ཚུ་ང་བཅས་ཀྱིས་ལེགས་ཤོམ་སྦེ་ཧ་གོ་ཚུགས་པས་ཟེར་ཞུ་ནི་སྦེ་ཨིན། ད་འདི་དང་འཁྲིལ་ཏེ་གི་སྦེ་ད་ད་ལྟོ་གི་དུས་དེ་ཁར་ལྷོདཔ་ད་འདི་ད་རེས་ཀྱི་དུས་དེ་ཁར་ལྷོདཔ་ད་འདི་ད་ང་བཅས་ ད་ང་བཅས་ར་རྒྱལ་གཞུང་འབྲུག་གི་འགག་སྡེ་ཏེ་དེ་ལས་བསྟན་སྲུང་གི་ཁ་ཐུག་ལས་དེ་ལས་བདེ་སྲུང་གི་ཁ་ཐུག་ལས་ཏེ་རྒྱབ་སྐྱོར་འབད་དེ་གིས་སྦེ་ཏེ་ད་ལྟོ་མ་ལངམ་འདི་ཡོད་ར་མེད། ཏེ་ཕར་དང་ཚུར་ང་བཅས་ཏེ་ཕར་དང་ཚུར་ད་ང་བཅས་ཏེ་ག་ར་ལགཔ་མཐུད་དེ་གིས་སྦེ་ལཱ་འབད་དེ་གིས་སྦེ་ཏེ་ཕར་མ་ལང་ཚུར་ལས་ཐོན་ཚུར་མ་ལང་ཕར་ལས་ཐོན་སྦེ་ཏེ་དེ་ལས་དེ་སྦེ་ར་འབད་དེ་ཡོད་ཟེར་ཞུ་ནི། ད་དེ་ལས་ཕར་ད་གི་ཐུག་ཐུག་ཁར་ལྷོདཔ་ད་འདི་ད་ང་བཅས་ར་གི་ལས་རིམ་རོགས་ང་བཅས་རའི་གཙོ་ཁང་གི་ཁ་ཐུག་ལས་ལས་རིམ་ཡང་ཡོད། ཏེ་དེ་ལས་ང་བཅས་དམག་རྩལ་དང་འགོ་དཔོན་གསརཔ་འདི་ཚུ་ཧེ་མ་ལས་ར་ད་ང་བཅས་གསལ་ཞིབ་རྐྱབ་ཚར་ཡི། ད་ཁོང་སྦྱོང་བརྡར་བཏང་ནི་འདི་ད་ལྟོ་ནད་ཡམས་འདི་ལས་བརྟེན་ཏེ་གིས་སྦེ་བཀག་ཐབས་རྐྱབ་བཞག་ཡི། ད་ལྟོ་ད་བཏང་ཆོག་ཆོག་སྦེ་ཡོད། ཏེ་དེ་ལས་ང་བཅས་ད་གསརཔ་ཏེ་ད་འདི་དང་འཁྲིལ་ཏེ་གིས་སྦེ་འགོ་དང་འཁྲིལ་ཏེ་གིས་སྦེ་བཙུགས་དགོཔ་ཁག་ཆེཝ་སྦེ་མཐོང་ཅི་ཟེར་ཞུ་ནི། ལགས་ལགས། ད་ཅི་ལགས། ད་མི་མང་ཤོས་ཅིག་གིས་ར་ད་མ་པ་ནཱ་བུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཡང་ཏེ་མཇལ་ཅི་འོང་། ཏེ་མ་པ་ལ་ལུ་གིས་ཏེ་ལེགས་ཤོམ་སྦེ་ཐུགས་ཁར་བསྣམས་ཏེ་གིས་སྦེ་ལ་ལུ་གིས་མནོ་བསམ་ལེགས་ཤོམ་སྦེ་བཏང་སྟེ་གིས་སྦེ་ཏེ་འདྲི་དོ་འོང་། ལ་ལུ་གིས་ད་མནོ་བསམ་ག་ཅི་བཏང་སྟེ་གིས་འདྲི་དོ་འོང་ག་ཡང་མི་ཤེས། ཏེ་ད་ལུ་ང་ར་ཡང་འགན་ཁུར་འདི་ཏེ་ད་རེས་དྲི་བ་བཀོད་ནི་གི་འགན་ཁུར་ཅིག་འབདཝ་ད་ལུ་ཅིག་ག་དེ་སྦེ་སླབ་མས་ཟེར་བ་ཅིན་ལགས། ད་གནས་སྟངས་ག་ཅི་བཟུམ་ནང་ར་འབད་དེ་ར་འབད་རུང་ད་ང་བཅས་ར་གི་ད་ཁྲིམས་སྲུང་ཟེར་མིན་འདུག། དྲག་ཁག་གསུམ་གྱི་དམག་མི་ཏེ་འདི་ནང་གི་ཏེ་འགོ་དཔོན་འདི་ཚུ་ཏེ་མང་ཤོས་ཅིག་ཡིག་ཚང་ནང་སྡོད་དེ་གིས་སྦེ་བཀའ་རྒྱ་གནང་། ཏེ་ས་གནས་ནང་ལས་ཕར་ཏེ་ག་ར་ཏེ་དམག་མི་འདི་ཚུ་བཏང་། ཨ་ནི་སྦེ་འབད་བའི་གི་གནས་སྟངས་བཟུམ་ཅིག་ར་ཡོད་མས་ཟེར་ཏེ་ཡང་མ་ཤེས་པར་འོང་ལགས། ད་ཨ་ནི་འབདཝ་ད་ལུ་འགོ་དཔོན་འདི་ཚུ་ཡང་ག་དེ་སྦེ་ཏེ་འབྲེལ་ཡོད་ནང་ལུ་ཏེ་ག་དེ་སྦེ་ཡོད་ལགས། ད་འདི་གི་ཐུག་ཐུག་ཁར་ལྷོདཔ་ད་ད་ཨ་ནི་སྦེ་ཨིན་ལགས། ད་ང་བཅས་དམག་མི་བཏང་ས་ས་གོ་ནང་ལུ་ང་བཅས་འགོ་དཔོན་འགྱོ་ར་འགྱོ་དགོ་ལགས། ལགས། ཏེ་ཨ་ནི་འབདཝ་ད་ལུ་ད་མར་ས་གོ་ནང་ལུ་ད་ང་བཅས་ཀྱི་རྫོང་ཁག་ནང་ལུ་ད་ང་བཅས་ཆ་འོག་ཟེར་སླབ་མས། ཆ་འོག་འདི་ཚུ་ནང་ལུ་འགོ་དཔོན་ཏེ་གྱངས་ཁ་ཆོདཔ་ཅིག་དང་དེ་ལས་དམག་མི་གྱངས་ཁ་ཆོདཔ་རེ་ཧེ་མ་ལས་ར་ཡོད་ལགས། ད་ཨ་ནི་ཡོད་མི་འདི་གུ་ད་ཡོད་མི་འདི་གིས་ད་མ་བཟུང་པར་སྦེ་ཏེ་ང་བཅས་ནཱ་གཙོ་ཁང་ནང་ལས་ད་ང་བཅས་ཧེཌ་ཀོར་ཊར་ནང་ལས་འགོ་དཔོན་འདི་ཚུ་དང་དམག་མི་འདི་ཚུ་ག་ར་ད་བཀོ་རྐྱབ་སྦེ་ཟླཝ་རེ་བར་ན་ཚར་རེ་ཚར་རེ་བཀོ་རྐྱབ་སྦེ་ག་ར་མར་བཏང་སྟེ་ཡོད། ཏེ་ག་ར་འགྱོ་དགོ། ཏེ་དམག་མི་འགྱོ་ས་ལུ་ད་འགོ་དཔོན་འདི་འགྱོ་ར་འགྱོ་དགོ། ལགས། ད་དམག་མི་ཡོད་སར་འགོ་དཔོན་མེན། ཏེ་འདི་བཏུབ་ར་མི་བཏུབ། ང་བཅས་ཀྱི་དམག་མི་གི་ལམ་ལུགས་དང་འཁྲིལ་ཏེ་གིས་སྦེ། ཏེ་ཨ་ནི་འབད་ནི་འདི་གིས་ད་ང་བཅས་བཀོ་རྐྱབ་བཀོ་རྐྱབ་སྦེ་མར་ལང་མི་འདི་ཚུ་མར་ལང་མི་ཡོད་ས་ས་གོ་ནང་ལང་མི་འདི་ཚུ་གིས་སྦེ་མ་ལང་ས་ལུ་ད་ང་བཅས་ནཱ་ལས་ལྟེ་བ་ནང་ལས་ར་འགྱོ་སྟེ་གིས་སྦེ་ཏེ་རོགས་རམ་འབད་དེ་གིས་སྦེ་ཏེ་བཀོ་རྐྱབ་བཀོ་རྐྱབ་སྦེ་ཏེ་དེ་སྦེ་འགྱོ་སྟེ་གིས་སྦེ་འབད་དོ་ཟེར་ཞུ་ནི། ལགས་སོ། ཏེ་རོགས་མི་སེར་མང་ཤོས་ཅིག་གིས་ཏེ་དོགས་པ་ཅིག་ཡོདཔ་ད་ལུ་ཏེ་ད་རེས་གོ་སྐབས་ཐོབ་ད་ལུ་དྲི་བ་ཞུཝ་ད་ལུ་མང་ཤོས་ཅིག་གི་དོགས་པ་འདི་སེལ་སོང་མནོ་བའི་གི་རེ་བ་ཡོད། ཏེ་ང་ར་གིས་ཤེས་ལགས། ཏེ་ག་ཏེ་ར་འབད་རུང་ཏེ་རུ་ཁག་ཟེར་རུང་ཏེ་དམག་མི་སྡེ་ཚན་ནང་ལུ་ཏེ་འགོ་དཔོན་རེ་འོངམ་འདི་ག་ར་གིས་མཁྱེན། ཏེ་འདི་ཡང་ག་ར་འགོ་དཔོན་ཟེར་མི་དམག་མི་ཟེར་མི་ཏེ་སྤྱིར་བཏང་ག་ར་འདྲ་མཉམ་སྦེ་ར་ཕྱག་ཞབས་ཏོག་ཞུ་དོ་ཨིནམ་ཏེ་འབྲེལ་ཡོད་ནང་ཡོདཔ་ཏེ་ག་ར་གིས་མཁྱེན་དགོ་ཞུ་ནི་ལགས། ལགས་སོ། ད་ལྟོ་གི་ནང་གནས་ཚུལ་གྱི་བར་མཚམས་མ་ལེན་མི་ཧེ་མ་ལུ་ད་ལས་རིམ་གཙོ་འཛིན་འགོ་དཔོན་ལུ་ཅིག་ལགས། ད་འཛམ་གླིང་གསོ་བའི་ཚོགས་པའི་ཁ་ཐུག་ལས་འབདན་ཏེ་ཨེར་བོན་ཟེར་ད་རླུང་ལས་བརྟེན་ཏེ་གིས་སྦེ་ཡང་ཏེ་ཧ་ལམ་ཁྱབ་སྤེལ་འགྱོ་ནི་གི་ཉེན་ཁ་ཅིག་ཨིནམ་བཟུམ་སྦེ་ཀོ་བིཌ་19་འདི། ད་འདི་ཨིནམ་འདྲཝ་ཅིག་འབད་བ་ཅིན་ད་ང་བཅས་ར་གིས་དཔེ་ག་ཏེ་བཞག་མ་དགོ་པས། གནས་སྟངས་ག་ཏེ་བལྟ་མ་དགོ་པས། ང་བཅས་ར་ཁྱིམ་ཚང་རྒྱལ་ཁབ་འདི་གི་ནང་ལས་ང་བཅས་ཀྱི་ས་མཚམས་ཀྱི་སྦོ་ལོགས་ཁ་གི་ཏེ་ས་གནས་ཕར་ཏེ་རྒྱ་གར་ལུ་ཕར་ཏེ་བསམ་རྩེ་གི་ཏེ་ཉེ་འདབས་ཀྱི་ཁྲོམ་ཁ་ལས་ཕར་ད་ནད་ཐོན་མི་གྱངས་ཁ་འདི་ཉིནམ་གཅིག་བ་ཉིནམ་གཅིག་ཡར་ཡར་འགྱོཝ་ད་ལུ་ད་ང་བཅས་ར་གི་ཉེན་ཁ་འདི་ནང་འཁོད་ལས་ཐོན་ནི་གི་ཉེན་ཁ་འདི་སྦོམ་སྦོམ་སྦེ་ར་ཏེ་ཡོདཔ་བཟུམ་སྦེ་གི་སྤྱིར་བཏང་མི་མང་གིས་ཡང་ཏེ་དེ་སྦེ་ར་མཇལཝ་ད་ལུ་ནཱ་ལྷན་ཁག་གི་ཁ་ཐུག་ལྟ་བུ་ན་བུ་ར་ང་བཅས་ཀྱིས་འདི་ནམ་ར་འབད་རུང་ས་གནས་སྟངས་སྐྱོ་དྲགས་ཝརསཊ་སི་ན་རི་ཡོ་འབད་རུང་ར་གྲ་སྒྲིག་ཡོད་ཟེར་ད་ར་གསུངས་ཏེ་མས། ཏེ་ད་ལྟོ་གི་གནས་སྟངས་ནང་ལས་ཡང་ད་འདི་ལག་ལེན་འཐབ་ནི་གི་དུས་ཚོད་ཅིག་མ་རན་ག་ཟེར་མི་ཅིག་ལགས། ལགས་ལགས། ཏེ་མ་གཞི་ད་ནཱ་གི་ད་ཉེན་ཁ་འདི་ད་ཉིནམ་གཅིག་བ་ཉིནམ་གཅིག་བ་ཏེ་ཡར་ཡར་འགྱོ་མས་ཟེར་མི་འདི་ཏེ་གནམ་མེད་ས་མེད་བདེན་ཟེར་ཞུ་ནི་ལགས། ད་དེ་མི་འདི་ཡང་ཏེ་མ་ཁྱིམ་ཚང་རྒྱ་གར་ལུ་ཏེ་ང་བཅས་ད་མངའ་སྡེ་ཏེ་ང་བཅས་རྒྱལ་ཁབ་ཀྱི་སྦོ་ལོགས་ཁར་ཡོད་མི་འདི་ཚུ་ནང་ད་མང་ཟེར་ཅིག་ནང་ལུ་ཏེ་གནམ་མེད་ས་མེད་ཉིནམ་གཅིག་བ་ཉིནམ་གཅིག་ཡར་འགྱོ་མས་ལགས། ད་ཨ་ནི་འབདཝ་ད་ལུ་ད་མ་གཞི་ཏེ་ས་མ་གཞི་གཟིགས་སྒོ་འདི་ཚུ་འདི་བསྡམས་ཏེ་མ་བཏུབ་བཏུབ་སྦེ་ད་ང་བཅས་ཁྲིམས་སྲུང་དང་བདེ་སྲུང་དེ་ལས་མ་བསྟན་སྲུང་འདི་ཚུ་གིས་མ་བཏུབ་བཏུབ་སྦེ་ཏེ་ཌིའུ་ཊི་གནང་སྟེ་ར་ཡོདཔ་ཨིན། ད་དེ་སྦེ་དེ་སྦེ་ཟེར་རུང་ཏེ་ཉེན་ཁ་འདི་ཡོད་ར་ཡོད་ལགས། ད་ཨ་ནི་འབདཝ་ད་ལུ་ཏེ་འདི་ཐོག་ཁ་ལུ་ད་འཛམ་གླིང་གསོ་བའི་ལས་ཚོགས་ཀྱིས་སྦེ་ད་ནད་གཞི་འདི་ཏེ་རླུང་གིས་ཡང་འབགཔ་མས་ཟེར། ད་ཨ་ནི་སྦེ་ཐོནམ་ད་ལུ་ཏེ་དེ་འབདཝ་ད་ལུ་ད་ང་བཅས་ར་ད་ལྟོ་ཚུན་ཚོད་ཀྱི་ད་གྲ་སྒྲིག་གི་འབད་ནི་གྲ་སྒྲིག་ཡོད་ནི་འདི་གིས་སྦེ་ཏེ་ད་ལྟོ་ཡང་ཏེ་ང་བཅས་ཀྱི་ལོ་ཀཱལ་ཊེན་སི་མི་ཤཱན་འདི་མེད་ཟེར་ཞུ་ནི་ལགས། ད་མི་སྡེ་ལུ་མ་པ་ར་མ་འགྱོ། ཏེ་ཨ་ནི་མེདཔ་ད་ཅིག་ད་མ་ཟིན་ཚུན་ཚོད་འདི་ཏེ་ང་བཅས་ཀྱི་ད་ང་བཅས་ཀྱི་རེཌ་ཛོན་འདི་ཝརསཊ་ཀེསི་སི་ན་རི་ཡོ་ཟེར་ ཏེ་ང་བཅས་ཀྱིས་ལོག་ཌའུན་འབད་དགོ་པས་མེད། ཏེ་ཨ་ནཱ་མེད་ཟེར་ཞུ་ནི་ལགས། ཏེ་ད་ལྟོ་འདི་ཏེ་མ་བཏུབ་བཏུབ་སྦེ་ཏེ་ང་བཅས་ཀྱིས་གྲ་སྒྲིག་ཡོད་ནི་འདི་གིས་ཏེ་འདི་མེན། ཏེ་ག་དེམ་ཅིག་སྦེ་ཏེ་ཅིག་བདག་འཛིན་ད་པ་ཅིན་ད་གནས་སྟངས་འདི་འདི་དང་འཁྲིལ་ཏེ་གིས་ཐོན་འོང་ཟེར་ཞུ་ནི་ལགས། ལགས་སོ། ད་ལྟོ་གི་ནང་ལུ་ཏེ་མ་པ་མི་མང་ཤོས་ཅིག་གིས་ཏེ་ད་ལྟོ་གཟིགས་ཏེ་ཞུ་དེ་ཡོདཔ་ཅིག་འབད་བ་ཅིན་ཏེ་རྒྱལ་གཞུང་འབྲུག་གི་འགག་སྡེ་ཁ་ཐུག་ལས་མགྲིན་ཚབ་དམག་སྲིད་ཏེ་པ་སངས་རྡོ་རྗེ་ཁ་ཐུག་ལས་མ་བཏུབ་བཏུབ་སྦེ་ར་ཏེ་ཉེན་སྲུང་གི་ཐོག་ཁ་ལུ་ཏེ་ག་དེ་སྦེ་ར་ཕྱག་ཞབས་ཏོག་ཞུ་དོ་ག་དེ་གི་སྒྲིག་གཞི་རིམ་པ་ལམ་ལུགས་འཆར་གཞི་འདི་ཚུ་ག་དེ་སྦེ་ག་ལེགས་ཤོམ་སྦེ་ར་ཞུ་ནི་ཞུ་ནི། དེ་གི་ནང་ལས་གསོ་བའི་ལྷན་ཁག་གི་ཁ་ཐུག་ལས་མགྲིན་ཚབ་ཀྱི་ཁ་ཐུག་ལས་ཏེ་ལས་རིམ་རྩ་འཛིན་འགོ་དཔོན་གྱིས་ད་རེས་ཀྱི་གནས་སྟངས་ཀྱི་ནང་ལུ་ག་དེ་སྦེ་ར་འགྱོ་དོ་ག་མ་འོངས་ཀྱི་ནང་ལུ་ཏེ་ག་དེ་སྦེ་འབད་ནི་ཨིན་ན་གི་འཆར་གཞི་རིམ་པ་འདི་ཚུ་ཡང་ཏེ་ཧ་ལམ་ཞུ་ཡི། ལགས་སོ། ད་ད་ལྟོ་གི་ནང་ལུ་འཕྲོ་མཐུད་དེ་གིས་ད་མ་དུས་ཚོད་ཀྱི་ཁེ་ཕན་ད་དེ་གིས་འབདཝ་ད་ད་དམག་སྲིད་ལུ་ཅིག་ཨ་ནི་ཞུ་དགོ་ནི་མས་ལགས། ད་ཅི་ལགས་ཏེ་ད་ཅི་ནཱ་གི་མི་མང་ལུ་ཞུ་དོ་བཟུམ་སྦེ་འབདཝ་ད་ལུ་ཏེ་ཁྲིམས་འགལ་ལས་ཏེ་ང་བཅས་ཀྱི་ཏེ་ཁྱིམ་ཚང་ཏེ་ས་མཚམས་ཚུ་ནང་ལས་ཕར་ནང་ན་འཛུལ་འོང་མི་འདི་ཚུ་ཏེ་མང་ཤོས་ཅིག་ར་ཏེ་བདག་འཛིན་ཏེ་གིས་སྦེ་འཛིན་བཟུང་འབད་དེ་གིས་སྦེ་ཏེ་ཁྲིམས་འདི་ཚུ་ཡང་ཏེ་མ་བཏུབ་བཏུབ་སྦེ་ར་བཀལ་ཏེ་གིས་སྦེ་ཡོད་ཟེརཝ་ད་ལུ་ད་སྤྱིར་བཏང་ག་དེ་མི་མང་ཤོས་ཅིག་གིས་འདི་ནང་ལུ་ད་དོགས་པ་ག་དེ་སྦེ་འདུག་ཟེར་བ་ཅིན་ཏེ་ཁྲིམས་ཁང་ནང་ལུ་ལགས་ཕྱག་ཕྱིད་ཟེར་ཏེ་འདི་ནང་ལུ་ག་དེ་སྦེ་ཉེས་བྱ་འདི་བཀལ་ཏེ་གིས་སྦེ་ཉེས་བྱ་བཀལཝ་ད་ལུ་ཏེ་གཞི་ཁྲིམས་ག་ཅི་ལུ་བཞག་སྟེ་གིས་སྦེ་ཁྲིམས་ཁང་ནང་ལུ་ག་དེ་སྦེ་བཀལ་དོ་ག་ཟེར་མི་ཅིག་འདུག་པ་ལགས། ད་ཨ་ནི་ཁྲིམས་འགལ་ལས་འོང་མི་མི་འདི་ཚུ་ག་དེ་སྦེ་འབད་དོ་ལགས་ཨ་ནི་གི། ལགས། ད་འདི་གི་ཐུགས་དེ་ཁར་ལྷོདཔ་ད་འདི་ད་ང་བཅས་ཁག་ཆེ་ཤོས་ར་ད་ང་བཅས་འཛུལ་སྒོ་འདི་ཚུ་ལས་མར་ས་མཚམས་ཀྱི་འཛུལ་སྒོ་འདི་ཚུ་ལས་མི་མར་ཐོན་འགྱོ་ཡར་འཛུལ་འོང་ནི་མི་འདི་ཚུ་ལགས། མི་ཏེ་ང་བཅས་ཀྱི་ད་གཞུང་ཞབས་ཀྱི་ཁ་ཐུག་ལས་བཀའ་རྒྱ་མ་བཏུབ་བཏུབ་སྦེ་གནང་སྟེ་ཡོད་རུང་ར་འདི་ལུ་ནན་ཁུངས་མེད་པར་ཏེ་དེ་ལས་མར་ཁོང་ར་ཨིབ་ཅི་ཨིབ་ཅི་སྦ་གསང་འབད་དེ་གིས་སྦེ་མར་ཕྱི་ཁར་ཐོན་འགྱོ་མི་དེ་ལས་ཕྱི་ཁ་ལས་ནང་ན་འཛུལ་འོང་མི་ཏེ་ཨ་ནི་བཟུམ་མི་ལེ་ཤ་ཅིག་ར་འདུག། ཏེ་ཨ་ནི་ཡོད་མི་འདི་ཚུ་ད་ང་བཅས་ཀྱིས་ཁྲིམས་ལུགས་དང་འཁྲིལ་ཏེ་གིས་སྦེ་ད་ཁོང་དེ་སྦེ་བཟུང་ཐོབ་མི་ད་ལྟོ་ཚུན་ཚོད་ང་བཅས་ཀྱིས་བཟུང་ཐོབ་མི་ཡང་ཡོད་དེ་གིས་སྦེ་ཏེ་ང་བཅས་ཁྲིམས་ཁང་ནང་བཏང་སྟེ་གིས་སྦེ་ཡོད། ཏེ་ཁྲིམས་ཁང་ནང་བཏང་མི་འདི་ད་ང་བཅས་ཁྲིམས་འགལ་ག་ཅི་གུ་ཆ་བཞག་སྟེ་གིས་སྦེ་དེམ་འབདཝ་སྨོ་ཟེར་བ་ཅིན་འབད་བ་ཅིན་ཏེ་ད་ང་བཅས་ཀྱི་བྷུ་ཊཱན་ Penal Code of Bhutan དང་འཁྲིལ་ཏེ་གིས་སྦེ་ཏེ་ཁོང་ criminal nuisance ལོ། Breach of public order and tranquility། ཏེ་དེ་ལས་ reporting false information། ད་མི་ལ་ལུ་ཅིག་གིས་ཤོབ་རྐྱབ་སྟེ་གིས་སྦེ་ཏེ་མར་ལས་འཛུལ་སྒོ་ནང་ལས་གཙང་བཏང་སྟེ་གིས་སྦེ་འཛུལ་འོང་། དེ་ལས་ང་བཅས་ཀྱིས་བདའ་ཟུན་ཏེ་གིས་སྦེ་དྲིཝ་ད་ལུ་ཏེ་ཁོང་ཆ་ཁྱབ་ཀྱིས་ཏེ་རང་འོང་ས་ས་གོ་འདི་ཕྲང་སླབ་མ་བཏུབ། ཏེ་ཨ་ནི་འབད་མི་འདི་ཚུ་ད་ང་བཅས་ཨ་ནི་དང་འཁྲིལ་ཏེ་གིས་སྦེ་ཏེ་དེ་ལས་གཅིག་འདི་ failure to assist lawful authority ཟེར་ཨ་ནི་བཟུམ་སྦེ་ཡོད། ཏེ་ཨ་ནི་སེཀ་ཤཱན་འདི་ཚུ་དང་འཁྲིལ་ཏེ་གིས་སྦེ་ཏེ་ང་བཅས་ཁོང་ཁྲིམས་བཀལ་དོ་ཟེར་ཞུ་ནི་སྦེ་ཨིན་ལགས། ལགས་སོ། ཏེ་མང་ཤོས་ཅིག་གིས་ར་དོགས་པ་ཡོད་མི་འདི་ལགས། ཏེ་ད་ལྟོ་དམག་སྲིད་ཁ་ཐུག་ལས་མ་བཏུབ་བཏུབ་ར་མི་མང་ལུ་ཞུ་གནང་སྟེ་འདི་ཚུ་ག་ར་འབྲུག་གི་ཉེས་འགེལ་ཁྲིམས་ལུགས་དང་ད་འདི་གི་ཏེ་འགོ་འདྲེན་དང་སྡེ་ཚན་ཚུ་དང་ད་འཁྲིལ་ཏེ་གིས་སྦེ་ར་ཏེ་འདི་ནང་ལུ་ཁྲིམས་ཁང་ལུ་བཀལ་ཏེ་གིས་སྦེ་ཏེ་ཁྲིམས་ཁང་གི་ཁ་ཐུག་ལས་ཁྲིམས་ཆད་འདི་ཚུ་དེ་སྦེ་ར་གནང་དོ་ཟེར་ཏེ་དེ་སྦེ་ཧིང་སངས་ས་སྦེ་ར་ཞུ་གནང་སྟེ་བཀའ་དྲིན་ཆེ། ལགས་སོ། ད་ལས་རིམ་གཙོ་འཛིན་འགོ་དཔོན་ལགས། ད་ཅི་ད་རུང་མི་སེར་ཚུ་གི་ད་དོགས་པ་ཅིག་འདི་ལགས། ད་ང་བཅས་ཀྱི་ད་ཀོ་མིའུ་ནི་ཊི་ཀོ་རན་ཊིན་ཟེར་ཏེ་མི་སྡེ་འདི་ཟུར་བཞག་ཟེར་ཏེ་དཔེ་འབད་བ་ཅིན་དང་ཞག་ཁམས་ཅིག་ཁར་ལུ་ཏེ་དཔེ་ནམ་ཡང་མ་བྱུང་བའི་གི་བསམ་ཚུལ་ལུ་བྱུང་སྦེ་ད་འདི་ཚུ་ག་དེ་སྦེ་ཨིན་ན་ཟེར་མི་ཅིག་ད་རུང་འདི་ཡང་ཧ་མ་གོ་བའི་གི་གནས་སྟངས་ཅིག་ལུ་ཏེ་ད་མ་ཏེ་གོ་བ་འདི་སོ་སོ་སྦེ་འགྱོ་ནི་ཉེན་ཁ་འདུག། འདི་ཨ་ཙི་ཙི་ཁ་གསལ་ཅིག་ལགས། ལགས་ལགས། ད་འདི་གི་ཐད་ཁར་ལུ་ད་མ་གཞི་ནཱ་བུ་འདི་ཚུ་གིས་མཁྱེན། ད་ད་རེས་ནངས་པ་ད་ནད་གཞི་འདི་ད་ལུ་མ་གིས་འབག་སྟེ་གིས་སྦེ་ད་ཉེན་ཁ་འདི་ཨ་ཙི་ཅིག་མང་སུ་མང་སུ་སྦེ་ཉིནམ་གཅིག་ཉིནམ་གཅིག་མང་སུ་མང་སུ་འགྱོཝ་མས་ཟེར། ད་མ་བསམ་ཚུལ་གྱིས་ད་ཀོ་མིའུ་ནི་ཊི་ཀོ་རན་ཊིན་ཟེར་ད་ཨ་ཙི་ཅིག་བསྡམས་བཞག་བཞགཔ་མས། ད་འདི་འབད་དགོ་མི་འདི་ད་མི་ངོམ་འདི་ཏེ་ཨ་ཙི་གསང་བ་ཐོག་ལས་སྦེ་ཏེ་ཁྲིམས་འགལ་གྱི་ཐོག་ལས་སྦེ་གཟིགས། ཏེ་ཁོ་ར་ཏེ་དགའ་ཧེ་ཧེ་འགྱོ། ཏེ་ཨ་ནི་འབདཝ་ད་ལུ་ད་ང་བཅས་ཀྱི་ད་མ་གཞི་འབྲུག་མི་ཡོངས་ཀྱིས་མཁྱེན། ད་ཉེན་ཁ་ཡོད་ཟེར་ག་དེམ་ཅིག་སྦེ་ད་ཕར་གཡུས་ཁ་གི་མི་འདི་ཚུ་ཏེ་གཡུས་གཞན་ཁ་ལས་ཕར་འགྱོ། རྒེད་འོག་གཞན་ཁ་ལས་ཕར་འགྱོ། ཨ་ནི་འབད་བ་ཅིན་ད་ལྟོ་ང་བཅས་རྟགས་མཚན་སྤེལ་ནི་ལུ་རྟགས་མཚན་སྟོན་མི་དགོ་པས་ལགས། ད་རྟགས་མཚན་མ་སྟོན་པར་ཏེ་གཅིག་གཅིག་ལུ་སྤེལ་བའི་གི་ཉེན་ཞུ་ཡོད་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་འདི་བཀག་ཐབས་ཀྱི་དོན་ལས་ད་གཞུང་གིས་ད་ཨ་ནི་སྦེ་ཀོ་མིའུ་ནི་ཊི་ཀོ་རན་ཊིན་ཟེར་ད་ཨ་ཙི་ཅིག་ཕར་ཚུར་ཏེ་གནམ་མེད་ས་མེད་དམ་དམ་འདི་མེན་པར་ཏེ་ནཱ་བཟུམ་སྦེ་ཕེ་སི་ལི་ཊི་ཀོ་རན་ཊིན་ལུ་ད་ང་བཅས་ཀྱི་ཟུར་བཞག་ལྟེ་བ་ནང་དམ་དོ་བཟུམ་སྦེ་འདི་མེན་པར་ཏེ་རང་གི་ཁྱིམ་ནང་ར་ཨིན་མས། ཏེ་ཨ་ནི་འབདཝ་ད་ལུ་ད་ཨ་ཙི་ཅིག་ད་ཕར་ཚུར་འགྲིམ་འགྲུལ་མ་འཐབ་པར་ཏེ་རང་གི་གཡུས་ཁ་ར་སྡོད་ཟེར་ཏེ་ཨ་ནེམ་ཅིག་འབད་མི་འདི་ཨ་ནི་ཏེ་བཀག་ཐབས་ཀྱི་ད་ཉེན་སྲུང་གི་དོན་ལས་ཨིན་ཟེར་ཞུ་ནི་ལགས། ལགས། ད་ཅི་ལགས། ད་ག་ར་ང་བཅས་ར་འབྲུག་མི་ཡོངས་ཀྱིས་མཁྱེན། ཏེ་ང་བཅས་ར་གི་ཏེ་རྒྱལ་ཁབ་ཀྱི་གནས་སྟངས་ ཏེ་ནད་འབུབ་ཀྱི་གནས་སྟངས་དང་འཁྲིལ་ཏེ་གིས་སྦེ་འབདཝ་ད་ལུ་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་སློབ་རིམ་10པ་དང་ཏེ་12པ་འདི་ཏེ་ཨ་རྟག་ཧ་ལམ་བཟུམ་སྦེ་ར་སྒོ་ཕྱེ་སྟེ་གིས་སྦེ་ཏེ་ཤེས་ཡོན་སློབ་སྟོན་གྱི་ལས་རིམ་ཚུ་འགོ་བཙུགས་ཏེ་ཡོད་ཟེར་ཏེ་ག་ར་གིས་མཁྱེན་ཟེར་ཞུ་ནི། དེ་འབདཝ་ད་ལུ་འདི་ནང་ལུ་སློབ་གྲྭ་དང་སློབ་གྲྭ་འཁྲིལ་ཏེ་གིས་དབུ་འཛིན་དང་དབུ་འཛིན་འཁྲིལ་ཏེ་གིས་འདི་ནང་སློབ་དཔོན་དང་སློབ་དཔོན་འཁྲིལ་ཏེ་གིས་འབདཝ་ད་ལུ་ཁོང་ལུ་ཡང་ད་དོགས་པ་ལེ་ཤ་ཅིག་ཡོད་པའི་གི་ནང་ལས་གཅིག་ལགས། ད་དྲོ་པ་གི་ཐུན་ཨེ་སེམ་བི་ལི་ཟེར་སླབ་མས། དེ་ལས་ཕྱི་རུ་གི་ཁ་ཐུན་དགེ་སྦྱོར་འདི་ཚུ་ཡང་ཏེ་བཏང་ཆོག་མ་ཆོགཔ་བཟུམ་སྦེ་ག་ཅི་སྨོ་ཟེར་བ་ཅིན་འདི་གིས་ད་སྟབས་མ་བདེཝ་ཏེ་འཛོམས་འདུ་རུ་རུ་གི་གནས་སྟངས་བཟུམ་འགྱོ་ནི་གི་ཉེན་ཁ་ཡོདཔ་འབདཝ་ད་འདི་ཚུ་གསོ་བའི་ལྷན་ཁག་ཁ་ཐུག་ལས་བཀའ་རྒྱ་ཡིག་ཚང་བཀའ་རྒྱ་སོ་སོ་སྦེ་ཡོད་ག་ལགས་ཏེ། ལགས་སོ་ལགས། ད་མ་གཞི་ད་ཅི་ཡང་ཞུ་ཡི་ལགས། ད་ལྟོ་ད་ནད་གཞི་འདི་ད་རླུང་མ་གིས་སྦེ་ད་ཁྱབ་སྤེལ་འགྱོཝ་མས་ཟེར། ཏེ་གནས་སྟངས་སོ་སོ་ཡོད་ག་ཟེར་མ་གཞི་འདི་སྐོར་ལས་མ་ཞུ་འདི་མེན་ཞུ་ས་ཨིན། ད་འདི་སློབ་གྲྭ་ཁ་ཐུག་ལྷོདཔ་ད་ལུ་ད་མ་གཞི་ང་བཅས་ཀྱིས་ད་འདི་ག་ཅི་ར་གཞི་བཙུགས་འབད་དགོཔ་ཨིན་ན་ཏེ་ང་བཅས་ཀྱི་ལམ་སྟོན་དང་ལམ་ཡིག་ནང་ལུ་ཏེ་མ་བཏུབ་བཏུབ་སྦེ་བཀོད་དེ་ཡོདཔ་ཨིན་ཟེར་ཞུ་ནི་ལགས། ད་གསརཔ་ཅིག་ག་ཅི་ད་ལོ་ཀལ་ད་ཨེར་ཊེ་རེནསི་མི་ཤཱན་ད་རླུང་མ་གིས་སྦེ་ཁྱབ་སྤེལ་འགྱོ་ཡི་ཟེར་ཏེ་ཨ་ནི་གི་གནས་ཚུལ་གོ་ཞིནམ་ལས་ད་གསརཔ་ཅིག་སོ་སོ་ག་ཅི་ཡོད་ཟེར་བ་ཅིན་ད་སློབ་གྲྭ་འདི་ཚུ་ད་ནང་ན་ད་སློབ་སྟོན་དང་འདི་ཚུ་ཁོང་ར་སློབ་སྟོན་ཀི་ལཱསི་ལེན་པའི་སྒང་ལུ་ཏེ་ཨ་ནི་སྒང་ལུ་ད་འགོ་ཁྲིད་དང་ཏེ་ཨ་ནི་ཚུ་ཏེ་ཕྱེ་སྦེ་ཨ་ནི་སྦེ་འབད་གནང་ཟེར། ཏེ་ཨ་ནི་སྦེ་མ་གཏོགས་དེ་ལས་གཅིག་འདི་ད་འཛོམས་འདུ་རུ་རུ་འབད་ནི་ལོ། ཏེ་ག་ཅི་སྨོ་ཟེར་བ་ཅིན་ད་སློབ་གྲྭ་ནང་ལུ་མི་ད་སློབ་ཕྲུག་འདི་མངམ་སྦེ་ཏེ་ཐུན་བཏང་བཅུག། དེ་ལས་ད་ཨེ་སེམ་བི་ལི་བཏང་བཅུག། ཨ་ནི་འབད་བ་ཅིན་ད་ང་བཅས་ཀྱིས་ད་ལྟོ་ས་སྟོང་བཞག་ནི་འདི་ད་འབད་མ་ཚུགསཔ་ངེས་གཏན་ཨིན་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་ད་ལམ་སྟོན་ནང་ལུ་འབད་བ་ཅིན་ད་མ་པ་ལས་ར་ཏེ་འབད་མ་ཆོགཔ་སྦེ་ར་ཨིན་ཟེར་ཞུ་ནི་ལགས། ལགས། ཏེ་ད་ང་བཅས་ལས་འབད་བ་ཅིན་ད་གཉིས་འདི་རྩ་ལས་མེན། ད་ལམ་སྟོན་འདི་གཅིག་ར་ཨིན། ཏེ་འདི་ལུ་ར་ཏེ་ཆ་ཁྱབ་འདྲ་འོང་ཟེར་ཏེ་ད་ང་བཅས་གསོ་བའི་ལྷན་ཁག་ལས་ཏེ་གསོལ་འདེབས་ཟེར་རུང་ཏེ་ནི་ར་ཨིན་ཟེར་ཞུ་ནི་ལགས། ལགས་སོ། ཏེ་ད་ལྟོ་ཏེ་ང་བཅས་ར་གི་ཏེ་སློབ་གྲྭ་གི་དབུ་འཛིན་དང་སློབ་དཔོན་འདི་ཚུ་སློབ་ཕྲུག་འདི་ཚུ་ག་ར་ཏེ་ལས་རིམ་འདི་གཟིགས་ཏེ་བཞུགས་ཏེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་དྲོ་པ་གི་རྒྱལ་པོའི་གི་བརྟན་བཞུགས་ལས་འགོ་བཙུགས་ཏེ་གི་སྦེ་ཕྱི་རུ་གི་ཁ་ཐུན་དགེ་སྦྱོར་ཕྱི་རུ་གི་ཐུན་འདི་ཚུ་འདི་ཏེ་མ་པ་ར་བཏང་མ་ཆོགཔ་སྦེ་ར་ཏེ་རོགས་གསོ་བའི་ལྷན་ཁག་གི་ཁ་ཐུག་ལས་ཏེ་གཞུང་འབྲེལ་ཡིག་ཚང་བཀའ་རྒྱ་ཡང་ཏེ་དེ་སྦེ་ཨིན་མས། གསོལ་འདེབས་ཡང་དེ་སྦེ་ར་ཨིན་མས། ཏེ་འདི་ཚུ་ལུ་གནས་ཏེ་གི་སྦེ་ར་ཕྱག་ཞུ་དོ་མནོ་བའི་གི་ཏེ་རེ་བ་དང་དོགས་པ་འདི་ཏེ་ཧིང་སངས་ས་འགྱོ་འགྱོཝ་མནོ་བའི་གི་རེ་བ་ཡོད་ཞུ་ནི། ལགས། ད་དམག་སྲིད་ལགས། ད་ཁག་ཆེ་ཤོས་འདི་ར་ལགས། ཅིག་ད་ཅི་ནཱ་གི་མི་མང་ལུ་ཞུ་དོ་བཟུམ་སྦེ་ང་བཅས་ར་གི་ཁྲིམས་འགལ་འབད་མི་འདི་མང་ཤོས་ཅིག་ར་ག་ཅི་མས་ཟེར་བ་ཅིན་དེ་ཚེ་ད་རེས་གནས་སྟངས་ཨ་ནི་བཟུམ་ཅིག་ཁར་ལུ་མང་ཤོས་ཅིག་ར་ཁྲིམས་འགལ་གྱི་ཐོག་ལས་སྨྱོ་རྫས་ཏམ་ཁུ་རིགས་འདི་ཚུ་ནག་ཚོང་འཐབ་མི་འདི་ཨིན་པས་ཟེར་མི་འདི་ནཱ་གིས་ད་ཅི་ཞུ་དེས་ཞུ་ནི་ལགས། དེ་ལུ་མི་མང་ཤོས་ཅིག་གི་དོགས་པ་ག་དེ་སྦེ་འདུག་ཟེར་བ་ཅིན་བདེན་པ་ག་དེ་སྦེ་ཨིན་ན་ང་ཞུ་ནི་མེད་ལགས། མང་ཤོས་ཅིག་གིས་ར་འདི་ཚུ་འདི་ནང་ལུ་འགྲུལ་བ་བཅུག་མི་གི་ཁྲིམས་སྲུང་དང་ད་གཞན་མི་གི་ཚུ་གིས་ཆ་རོགས་འབད་དེ་མཉམ་འབྲེལ་འབད་དེ་གིས་སྦེ་འདི་ཚུ་བྱུང་བཅུགཔ་མེན་ན་ཟེར། འདི་ག་ར་གིས་འདི་མེན་སྨོ། རེ་རེ་གཉིས་གཉིས་ཀྱིས་སྦེ། ཏེ་ཨ་ནི་འབདཝ་ད་འདི་གི་གནས་སྟངས་ཅིག་ལགས། འདི་བདེན་པ་ཡོད་ག་མེད་ག་ཅིག་ལགས། ལགས་སོ། ད་འདི་ཐུགས་ཐོག་ཁར་ལྷོདཔ་ད་དེ་སྦེ་ཨིན་ལགས། ད་འདི་བཟུམ་གྱི་ལོ་རྒྱུས་འདྲཝ་མ་འདྲཝ་འདི་ང་བཅས་ཀྱིས་གོཝ་མས། ལོ་རྒྱུས་འདྲཝ་མ་འདྲཝ་འདི་ཁྲེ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 ་ང་བཅས་ཀྱིས་གོཝ་མས། དེ་འབདཝ་ད་ང་བཅས་གོཝ་ད་ལུ་འདི་གཙང་བཏང་སྟེ་གིས་སྦེ་བཞག་ནི་མེད་ལགས། ཏེ་ང་བཅས་གོཝ་ཅིག་དེ་ལས་ང་བཅས་ར་ནང་རྩིས་སྐོར་ལས་ང་བཅས་ར་ཞིབ་དཔྱད་རྐྱབ་དགོཔ་འདི་ཚུ་དབྱེ་བ་རྐྱབ་དགོཔ་འདི་ཚུ་དབྱེ་ཞིབ་རྐྱབ་དགོཔ་འདི་ཚུ་མ་བཏུབ་བཏུབ་སྦེ་ར་རྐྱབ་སྟེ་གིས་སྦེ་བསལ་ཏེ་གིས་སྦེ་ལྟ་ར་ལྟ་དོ་ཟེར་ཞུ་ནི། ད་དེ་སྦེ་དགའ་ཡི་མེད་པར་དགའ་ཡི་མགུ་ཡི་མེད་པར་སྦེ་དེ་སྦེ་བཞག་ནི་མེད་ཟེར། ཏེ་དེ་འབདཝ་ད་ལུ་ད་དེ་སྦེ་ང་བཅས་ཀྱིས་གོཝ་མས། ནཱ་བུ་གིས་སྙན་གསན་དོ་འོང་། མི་སེར་འདི་ཚུ་གིས་སྙན་གསན་དོ་འོང་། ཏེ་སྙན་གསན་པ་གིས་མི་བཏུབ་པས་ལགས། ད་སྙན་གསན་ཏེ་གིས་སྦེ་ཏན་ཏན་ཡོད་དེ་གིས་སྦེ་འབདཝ་འདྲཝ་ཅིག་འབད་བ་ཅིན་ཏེ་ཁོང་གིས་སྙན་ཞུ་འབད་དགོ་ལགས། སྙན་ཞུ་འབད་དེ་གིས་སྦེ་ད་ཨ་ནི་སྦེ་ཨིན་མས་ཨ་ནི་སྦེ་ཨིན་མས་ཟེར་སླབ་སྟེ་སྦེ་ཁུངས་སྐྱེལ་བཅུད་སྟོན་དགོ། ཁུངས་སྐྱེལ་བཅུད་སྟོན་ཏེ་གིས་སྦེ་འོངམ་འདྲཝ་ཅིག་འབད་བ་ཅིན་ང་བཅས་རྩོད་གཞི་གཞན་ཨ་རྟག་ཧ་ལུ་གི་རྩོད་གཞི་བཟུམ་སྦེ་ར་ཁྲིམས་ལུགས་དང་འཁྲིལ་ཏེ་གིས་སྦེ་ལག་ལེན་འཐབ་འོང་ཟེར་ཞུ་ནི། ཏེ་ད་ཡར་ཨིན་མས་ལོ་མར་ཨིན་མས་ལོ་ཟེར་ཕར་དང་ཚུར་སླབ་མི་ཡང་ལེ་ཤ་འདུག། གོ་མི་ཡང་ལེ་ཤ་འདུག། དེ་འབདཝ་ད་ཏན་ཏན་སྦེ་ཁུངས་སྐྱེལ་བཅུད་སྟོན་མི་ཅིག་ཡང་མིན་འདུག་ཟེར་ཞུ་ནི། ཏེ་ཨ་ནི་འབདཝ་ད་ལུ་ཏེ་དེ་བཟུམ་སྦེ་གོ་མི་སྙན་གསན་མི་རིགས་ཡོདཔ་འདྲཝ་ཅིག་འབད་བ་ཅིན་ཏེ་ཧིང་སངས་ས་སྦེ་ཨིནམ་མེནམ་ཁུངས་སྐྱེལ་བཅུད་སྟོན་ཏེ་གིས་སྦེ་ཏེ་ང་བཅས་ལུ་སྙན་ཞུ་འབད་དོ་འབག་འོངམ་འདྲཝ་ཅིག་འབད་བ་ཅིན་ཏེ་འདི་འདི་ང་བཅས་ཁྲིམས་ལུགས་དང་འཁྲིལ་ཏེ་གིས་སྦེ་ར་ག་ར་ཨིན་རུང་གུ་ར་ཨིན་རུང་ང་བཅས་ར་གི་རྒྱལ་གཞུང་འབྲུག་གི་འགག་སྡེ་གི་དམག་མི་ཨིན་རུང་ག་ཨིན་རུང་ར་ཏེ་ང་བཅས་ཁྲིམས་ལུགས་དང་འཁྲིལ་ཏེ་གིས་སྦེ་ལག་ལེན་འཐབ་ནི་ཨིན་ཟེར་ཞུ་ནི། ལགས། དེ་འབདཝ་ད་ལུ་ཅིག་ལགས། ད་འདི་ནང་ལུ་ད་ཁུངས་སྐྱེལ་འདི་ཟེར་རུང་ཏེ་ལོགས་སུ་ཅིག་མི་དགོ་པས་ཟེར་ཏེ་ཁུངས་སྐྱེལ་བཟང་དགོཔ་མིན་འདུག་ཟེར་ཏེ་མི་མང་ཤོས་ཅིག་གིས་འདི་རྒྱུ་རྐྱེན་དང་གནད་དོན་འདི་ག་ཅི་ལས་བརྟེན་ཏེ་མི་མང་ལུ་ཞུཝ་མས་ཟེར་བ་ཅིན་ ང་བཅས་ར་གི་ས་མཚམས་ཀྱི་སྒོ་ར་སྒེག་སྲུང་འདི་ཚུ་ག་ར་བསྡམས་ཏེ་གི་ཨིན་ཟེར། ད་ཁྲོམ་ཁ་ལུ་བལྟ་བ་ཅིན་ད་སྨྱོ་རྫས་ཀྱི་ཐད་ཁར་འདི་ཞུ་ནི་མེད། ཏེ་རྫས་ངན་ཏམ་ཁུ་གི་རིགས་འདི་ཚུ་ག་ར་ག་ཨིན་པས་ར་ཐོབ་པས། དེ་འབདཝ་ད་ལུ་གོང་འདི་འབདན་ཚད་ལས་བརྒལ་ཏེ་རྐྱབ་སྟེ་འབདཝ་ད་ལུ་ད་ཁེབ་ས་ར་མི་རེ་རེ་གཉིས་གཉིས་ཨིན་མས་ཟེརཝ་ད་ལུ་དེ་མ་པ་ལས་ར་རང་ངམ་ཤུགས་ཤུགས་ཀྱིས་ར་དེ་འབདན་ཏེ་གནམ་ལས་འཕུར་ཏེ་ས་ལས་ཐོན་ཏེ་གི་འབདན་ཐོན་མི་འོང་། ཏེ་འདི་ནང་ལུ་ཏེ་བདེན་པ་འདི་ཡོདཔ་བཟུམ་སྦེ་ར་ཚོར་མི་འདི་འདི་ནང་ལུ་ཡང་ནཱ་ལུ་ཉོགས་བཤད་བཀོད་མི་མ་ཐོན་ག་ལགས། ད་དེ་བཟུམ་ད་ཅི་ཞུ་དོ་བཟུམ་སྦེ་ར་ཨིན། ད་ང་བཅས་ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། ད་ང་བཅས་ཀྱི་འགན་ཁུར་འདི་འཛུལ་སྒོ་འདི་ཚུ་ནང་ལུ་ང་བཅས་ཀྱིས་སྲུང་སྐྱོབ་འབད་ནི་འདི། ད་འཛུལ་སྒོ་འདི་ཚུ་ནང་རྐྱངམ་ཅིག་མ་གཏོགས་ཅིག་ད་དེ་ལས་མར་ང་བཅས་བོར་ཌར་གྱི་ས་གོ་ནང་ལས་ཕར་ཏེ་དེ་ལས་ག་ར་ང་བཅས་ཀྱིས་སྲུང་སྐྱོབ་འབད་དེ་གི་སྦེ་ཏེ་དེ་ལས་མི་འདི་ནང་གི་མི་ཕྱི་ཁར་མ་བཏང་། ཕྱི་གི་མི་ནང་ན་མ་བཏང་། སྣ་ཚོགས་མ་འབད། ཏམ་ཁུ་ཏེ་དེ་ལས་སྨྱོ་རྫས་ཀྱི་ལཱ་ཆང་གི་ལཱ་འདི་ཚུ་མ་དང་ཕུ་ལས་ར་འབད་མ་ཆོགཔ་སྦེ་ཏེ་ང་བཅས་བཀའ་རྒྱ་དེ་སྦེ་ཡོད། ང་བཅས་ལཱ་ཡང་དེ་སྦེ་ར་འདི་དང་འཁྲིལ་ཏེ་གི་སྦེ་ར་འབད་དོ་ཟེར་ཞུ་ནི། ད་དེ་འབདཝ་ད་ལུ་ད་ང་བཅས་ཀྱིས་ཤེསཔ་མཐོང་སྟེ་གི་སྦེ་ཏེ་དེ་ལས་དེ་སྦེ་འབག་འོང་མི་འདི་ང་བཅས་ཀྱིས་ད་ལྟོ་ཚུན་ཚོད་རྩ་དང་ཕུ་ལས་མ་མཇལ་ཟེར་ཞུ་དོ་ཨིན། ད་དེ་སྦེ་མཐོང་ཤེསཔ་མཐོངམ་རེ་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་ཁྲིམས་འདི་དམ་དམ་ར་ཏེ་དེ་ལས་མ་པ་ལས་ཡངས་ཆག་མེད་པར་སྦེ་བཀལ་འོང་ཟེར་ཞུ་ནི། ལགས་ལགས། ཨ་ནི་འབདཝ་ད་ལུ་ད་ཅི་ད་ལྟོ་ད་གསོ་བའི་གི་ཁ་ཐུག་ལས་འབད་རུང་ད་སྒྲིག་གཞི་ལམ་ལུགས་འདི་ཚུ་ག་ར་ནཱ་བུ་གིས་ཏེ་བཟོ་འབདཝ་ད་ལུ་ཅིག་ད་ལྟོ་ནཱ་དམག་སྤྱི་གིས་ཞུ་དོ་བཟུམ་སྦེ་མང་ཤོས་ཅིག་ག་ཅི་སླབ་མས་ཟེར་བ་ཅིན་ད་ང་བཅས་ཀྱི་ཁག་ཆེ་བ་དང་མཁོ་ཆེ་བའི་གི་ཅ་ཆས་དང་ཚོད་བསྲེ་གི་རིགས་འདི་ཚུ་སྐྱེལ་འདྲེན་འབད་མི་སྣུམ་འཁོར། ད་འདི་ཚུ་ནང་ག་ར་ཅ་ལ་རེ་རེ་སྦེ་བཏོན་ཏེ་གི་སྦེ་བཏང་ནི་མིན་འདུག། ཏེ་ག་ར་ཏེ་ཆུ་མིག་འདི་ར་གཏོར་ཏེ་དེ་སྦེ་སྦེ་ཏེ་ལོག་སྟེ་གི་འབག་འོང་འབདཝ་ད་ལུ་ཏེ་འདི་ནང་ལུ་ཨིན་ཅི་མིན་ཅི་ལམ་འགྲོ་ཉེན་སྲུང་གི་ཁོ་པ་རེ་རེ་འགྱོ་དགོ་པའི་ལམ་ལུགས་ཅིག་བཟོ་སྦེ་འདི་ཚུ་གིས་འབདཝ་མེན་ན་ཟེར་མནོཝ་མས། འདི་ཚུ་ཡང་ག་དེ་སྦེ་སྒྲིག་གཞི་ཅིག་ཧིང་སངས་ས་ཅིག་ཡོད་ག་ལགས། ད་མ་གཞི་ད་ཅ་ཆས་དང་ཨ་ནི་འདི་ཚུ་ད་འབག་འོངམ་ད་ལུ་ད་སྒྲིག་གཞི་ཟེར་གནམ་མེད་ས་མེད་ཅིག་གནམ་མེད་ས་མེད་ཅིག་དགོ་པ་མིན་འདུག། ད་ང་བཅས་ཀྱིས་སྒྲིག་གཞི་བཙུགས་མི་འདི་ག་ཅི་ཡོད་ཟེར་བ་ཅིན་ད་མར་ལས་ཨ་ནི་འོང་ཨ་ནི་འབདཝ་ད་ལུ་ད་ཁོང་ར་དཔེ་འབད་བ་ཅིན་ད་མ་གཞི་ག་རི་ཡང་གནམ་མེད་ས་མེད་ཏེ་བཀག་སྟེ་གི་སྦེ་ཏེ་བྱིན་ནི་ཐབས་ཡང་གནམ་མེད་ས་མེད་མེད། དེ་འབདཝ་ད་ལུ་ཅ་ཆས་དང་ཨ་ནི་འདི་ཚུ་འབག་འོང་མི་འདི་ད་ཁོང་གིས་ད་ཌི་པོཊ་ཟེར་ད་ཅ་ལ་འདི་ཐོན་བཞག་ས་ཅིག་ཡོད་པ་ལགས། ད་ཨ་ནཱ་ལུ་ད་ཁོང་ར་གི་ནང་ན་གི་ད་ཌའི་བར་དང་ཏེ་ཆ་རོགས་འདི་ཏེ་མ་པ་ལས་ར་ཕྱི་ཁར་ད་ཐོན་ནི་མེདཔ་ཨིན་ལགས། ཏེ་ཨ་ནི་སྦེ་མེདཔ་སྦེ་ཡོད། དེ་ལས་ད་ཁོང་ར་ནང་ན་ལྷོདཔ་ཅིག་ཏེ་ག་རི་འདི་ནང་ན་འཛུལཝ་ཅིག་ཏེ་ཁོ་ར་གི་ད་ག་རི་བཏང་ནི་ད་སི་ཊི་རིང་དང་ཏེ་རོགས་ཁོང་ལགཔ་བཟུང་ས་ཨ་ནི་ཚུ་ཏེ་ཌིསི་ཨིན་ཕེག་ཤཱན་ཟེར་ཏེ་ཨ་ནི་གི་ད་སྨན་ཆུ་གིས་སྦེ་ཏེ་ལེགས་ཤོམ་སྦེ་དབུར་ཏེ་ཨ་ནི་སྦེ་ཏེ་སྨན་ཨ་ནི་སྦེ་འབད་དགོཔ་ཨིན་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་ཅ་ལ་དང་འབྲེལ་བའི་གི་ད་ཉེན་ཁ་འདི་ཏེ་གནམ་མེད་ས་མེད་མེད་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་རོགས་ཅ་ལ་འདི་ཏེ་རོགས་མར་ལས་འབག་འོངམ་ད་ལུ་ད་མར་ལས་འབག་འོངམ་ད་ལུ་ད་ཅ་ལ་འདི་ད་ཅ་ལ་ག་བཟུམ་ཨིན་ན་འདི་དང་འཁྲིལ་ཏེ་གི་སྦེ་ད་རོགས་ནད་འབུབ་འདི་ཚུ་གིས་གནམ་མེད་ས་མེད་ཏེ་མ་ཤི་བར་སྡོད་མི་ཚུགས་པས་ལགས། ཏེ་ཧ་ལམ་ཅིག་ཨ་ནི་འབདཝ་མས། ད་ག་དེམ་ཅིག་སྡོད་ཚུགས་པས་ཟེར་བ་ཅིན་ད་ང་བཅས་ད་རླུང་མ་ནང་འབད་བ་ཅིན་ད་ཆུ་ཚོད་འབད་བ་ཅིན་3་དང་8་ཀྱི་བར་ན་ལུ་ཨ་ནི་ཙམ་ཅིག་ཨིན་མས་ལགས། ཏེ་མར་ལས་འབག་འོངམ་ད་ལུ་ལམ་ཁར་ཡང་གནམ་མེད་ས་མེད་འགོར། དེ་ལས་ཅ་ལ་ག་ཅི་བཟུམ་དགོ་ཨིན་ན་ཏེ་འདི་དང་འཁྲིལ་དགོ་པས། ཏེ་གནམ་མེད་ས་མེད་ཏེ་ད་ལྟོ་ཚུན་ཚོད་ཡང་ཏེ་འདི་ལུ་བརྟེན་ཏེ་གི་སྦེ་ཏེ་ཉེན་ཁ་བྱུང་བྱུངམ་ག་ནི་ཡང་མེད། ཏེ་ང་བཅས་འདི་ཕྱི་ཁ་ལས་ཕར་ཡང་ཏེ་འདི་གི་སྙན་ཞུ་མིན་འདུག་ཟེར་ཞུ་ནི་ལགས། ལགས་སོ། ད་ཅི་ལན་ཚུ་དགོ་པས་ལགས། ད་འདི་ཚུ་མ་རྫོགསཔ་ལས་ཅིག་འདི་ར་ད་རུང་སློབ་གྲྭ་དང་རིགས་བསྒྲེས་ཏེ་གི་དྲི་བ་ཅིག་ཞུ་བ་ཅིན་ད་རུང་ཅིག་འདི་ད་ཨ་ལུ་འདི་ཚུ་ལུ་ད་སྟབས་མ་བདེཝ་སྦོམ་ཤོས་འདི་ར་ལགས། ད་ཅིག་སློབ་ཁང་ནང་ལུ་འབད་བ་ཅིན་ཏེ་མི་ཊར་གཅིག་གི་ས་སྟོང་བཞག་དགོ་པས། ཅིག་འདི་ལྟ་བུ་ན་བུ་ཁ་རས་འདི་སྤུབ་དགོ་པས། ད་ཁ་རས་འདི་གཅིག་གིས་ཏེ་ལོག་སྦེ་ར་སྤུབ་བཏུབ་པའི་གི་མེན་པས། ཏེ་ཞག་གཅིག་དང་གཉིས་ཨིན་མས། ཏེ་ལ་ལུ་གིས་ཏེ་ཆུ་ཆུ་སྦེ་སླབ་མས། ཏེ་ཆུ་ཆུ་འདི་ར་འབད་རུང་འདི་གི་ནང་ལུ་ཡང་ཉེན་ཁ་ཅིག་ཡོདཔ་བཟུམ་སྦེ། ད་འདི་ཚུ་གི་ལམ་ལུགས་སློབ་གྲྭ་ནང་ལས་ཕར་ད་ལྟོ་ཨ་རྟག་ག་ཨིན་པས་གསོ་བ་ལྷན་ཁག་གི་ལམ་སྟོན་ནང་བཀའ་རྒྱ་ཅིག་འདི་ར་ཨིན་ན་ད་འདི་ལུ་འགྱུར་བཅོས་ཅིག་ཡོད་ག་ལགས། ལགས་སོ་ལགས། ད་ཅི་ཞུ་ཡི། མ་གཞི་ད་ནད་གཞི་འདི་ད་རླུང་མ་གིས་ཡང་ད་ཁྱབ་སྤེལ་འབདཝ་མས་ཟེར། ཏེ་ཨ་ནི་འབདཝ་ད་ལུ་ད་ང་བཅས་ཀྱི་གཅིག་འདི་ད་ཅི་གཅིག་འདི་མ་གཞི་ད་རླུང་མ་ཕར་རླུང་མ་འཛིན་ནི་དང་ད་ཕར་འཐེན་འགྱོ་ནི་གི་འདི་ཨ་ནི་གི་སྐོར་ལས་ཞུ་ཡི། ད་རུང་གཅིག་འདི་ག་ཅི་འདུག་ཟེར་བ་ཅིན་ད་མ་གཞི་ད་ང་བཅས་ཀྱི་གཙོ་བོ་འདི་ག་ཅི་ད་སྔོན་འགོག་དང་བཀག་ཐབས་ཀྱི་དོན་ལས་ད་ལམ་ལུགས་ག་ཅི་བཟོ་སྟེ་ཡོདཔ་ཨིན་ན་འདི་གནམ་མེད་ས་མེད་སྒྲིང་སྒྲིང་སྦེ་ དམ་ཟབ་སྦེ་ཏེ་ང་བཅས་ལག་ལེན་འཐབ་དགོཔ་འདི་གལ་ཆེ་བས་ལགས། ད་ཁ་སྐོང་ཅིག་ག་ཅི་འདུག་ཟེར་བ་ཅིན་ད་ང་བཅས་ཀྱིས་ཁ་རས་སྤུབ་ད་ལུ་ད་ཁ་རས་འདི་ད་ང་བཅས་བང་ལེབ་ཟེར་མི་ལེ་ཡར་ལགས། ད་ཨ་ནི་ཅིག་འབད་མི་ཅིག་འདི་ད་ཨ་ཙི་ཅིག་སྤུས་ཚད་འདི་མེདཔ་སྦེ་མས་ལགས། ད་ཨ་ནི་འདི་ད་བང་ལེབ་གཉིས་ཡོད་མི་འདི་ར་ཏེ་ཨ་ནི་འདི་གདམ་ཁ་རྐྱབ་སྦེ་ཨ་ནི་ར་ཉོ་སྦེ་ཏེ་ཨ་ནི་སྦེ་ཅིག་ཕན་པ་ཡོད་ཟེར་མས། དེ་འབདཝ་ད་ལུ་ད་ང་བཅས་ཀྱིས་ད་ཁ་རས་སྤུབ་ནི་རྐྱངམ་ཅིག་མེན་པར་ས་སྟོང་ཡང་བཞག་ཏེ་ས་སྟོང་ཡང་བཞག་སྟེ་ལགཔ་འཁྱུ་སྟེ་སྦེ་ཏེ་གཅིག་གིས་བརྒྱ་ཆ་100བཀག་མི་ཚུགས་པས་ལགས། ལམ་ལུགས་གཅིག་གིས་བཀག་མི་ཚུགས་པས། ཨ་ནི་ལུ་ད་གསུམ་མ་ཚད་ད་བཞི་ཏེ་ཨ་ནི་སྦེ་ཞིབ་ཆ་ར་ཏེ་ལེགས་ཤོམ་སྦེ་ང་བཅས་ཀྱིས་དམ་ཟབ་སྦེ་ད་ལག་ལེན་འཐབ་ཚུགས་པ་ཅིན་ད་ཉེན་ཁ་གི་བརྒྱ་ཆ་འདི་ག་ནི་བ་ཏེ་ཆུང་ནི་མས་ཟེར། ཏེ་ཨ་ནི་འབད་ནི་གིས་ཏེ་ང་བཅས་ཀྱིས་ཨ་ཙི་ཅིག་ད་ཏེ་ད་ལམ་ད་བཀག་ཐབས་དང་སྔོན་འགོག་དང་བཀག་ཐབས་ཀྱི་ལམ་ལུགས་འདི་མ་བཏུབ་བཏུབ་སྦེ་ཏེ་དམ་ཟབ་སྦེ་ར་ཏེ་སྒྲིང་སྒྲིང་སྦེ་ར་ཏེ་འབད་གནང་ཟེར་ད་གསོལ་འདེབས་ཕུལ་མི་འདི་ཨ་ནི་ཨིན་ཟེར་ཞུ་ནི་ལགས། ལགས་སོ། ཏེ་ག་ར་ཏེ་སློབ་ཕྲུག་ནཱ་ལས་ཕར་མ་པ་དེ་སྦེ་ར་ཏེ་མཛད་དོ་འོང་། ཏེ་ལག་ལེན་འཐབ་དོ་འོང་། ཏེ་ཨིན་དེ་ར་འབད་རུང་ཏེ་དྲན་གསོ་བཟུམ་ཅིག་སྦེ་ལོག་སྟེ་ར་ནཱ་ཏེ་ལས་རིམ་གཙོ་འཛིན་འགོ་དཔོན་གྱིས་ཞུ་སྟེ་ཏེ་ཁ་རས་སྤུབ་ས་སྟོང་བཞག་སྟེ་གིས་སྦེ་ཏེ་སློབ་ཁང་འདི་ཚུ་ཡང་ཏེ་གོ་སྒྲིག་གོ་ཆོད་འདི་ཚུ་ཡང་ཏེ་ཕྱེ་སྟེ་གིས་སྦེ་དུམ་གྲ་ཅིག་ཧིང་སངས་ས་སྦེ་ཏེ་བཞག་དགོཔ་འདི་ཁག་ཆེ་ཞུ་ནི་ལགས། ལགས་སོ། ད་ཅིག་མཇུག་ར་ད་དམག་སྲིད་ལུ་ལགས། ད་ད་རུང་ར་ད་ཅི་ད་རིགས་བསྒྲེས་ཏེ་གིས་སྦེ་ཞུ་བ་ཅིན་མི་སེར་མང་ཤོས་ཅིག་གི་དོགས་པ་འདི་ལགས། ད་འདི་འཛིན་བཟུང་འབད་མི་གི་ཁྲིམས་འགལ་གྱི་ཐོག་ལས་ཏེ་ནག་ཚོང་འཐབ་ནི་པར་རྐྱབ་མི་གི་འཛིན་བཟུང་འབད་མི་གི་ཅ་ཆས་ཀྱི་རིགས་སྨྱོ་རྫས་འབད་རུང་འདྲ་ཏམ་ཁུ་འབད་རུང་འདྲ་ག་ཅི་ཨིན་དེ་འབད་རུང་ད་འདི་ཚུ་འདི་ག་ཏེ་བསྐྱལ་དོ་ག་ཟེར་ཏེ་འདི་ད་ལྟོ་བར་ན་གི་ལོ་རྒྱུས་མེན། ད་འདི་ཧིང་སངས་ས་ཤེས་མི་ཅིག་མིན་འདུག་ཟེར་ཏེ། ཏེ་འདི་ནང་ལུ་དོགས་པ་འདི་སྦོམ་སྦེ་ར་ཁྱབ་མས་ཟེར་མི་འདི་འདུག། ཁྲོམ་ཁང་ནང་ལས་ཡོད་མི་ཚུ་ཡང་འདི་འདི་ནང་ལུ་བཙོངམ་མེན་ན་ཟེར་མི་ཅིག་ཡང་འདུག། འདི་ཚུ་ཨ་ཙི་ཧིང་སངས་ས་ཅིག་ལགས། ལགས་སོ། ད་ཅ་ལ་ང་བཅས་ཀྱི་འཛུལ་སྒོ་གི་ང་བཅས་མར་ས་མཚམས་ལས་འབད་རུང་འདྲ་ད་ང་བཅས་རའི་ནང་ན་ལུ་འབད་རུང་འདྲ་ཏེ་ཅ་ལ་འཛིན་བཟུང་འབད་མི་འདི་ཚུ་གི་སྐོར་ལས་ཨིན་མས། ཅ་ལ་འཛིན་བཟུང་འབད་མི་འདི་ཚུ་གི་སྐོར་ལས་འབདཝ་ད་ད་དེ་སྦེ་ཨིན་ལགས། ད་ང་བཅས་འདི་ཅ་ལ་འདི་ག་ཏེ་ར་ག་ཏེ་ལས་ར་འཛིན་བཟུང་འབད་རུང་ག་ཏེ་ལས་ཐོབ་རུང་ག་ཏེ་ལས་འཛིན་བཟུང་འབད་རུང་མི་ལས་འཛིན་བཟུང་འབད་རུང་ད་ཡང་ཕར་འཛུལ་སྒོ་གི་ས་གོ་ཚུ་ནང་ཕར་བཀོ་བཞག་སྟེ་གིས་སྦེ་དེ་ལས་ང་བཅས་ཀྱིས་ཐོབ་སྟེ་གིས་སྦེ་ཏེ་འཛིན་བཟུང་འབད་རུང་ར་ད་འདི་ཚུ་ག་ར་ཅ་ལ་འདི་ཚུ་ང་བཅས་ཁྲིམས་ལུགས་དང་འཁྲིལ་ཏེ་གིས་སྦེ་ཐོ་བཀོད་རྐྱབ་དགོ་ལགས། དེ་འཕྲོ་ལས་ད་རིས་ང་འགྲིམ་འཁོར་ནང་འགྱོཝ་ད་ལུ་ས་གོ་འདི་ནང་ལུ་ཡང་མི་གཅིག་དང་གཅིག་ཁར་ཏམ་ཁུ་ཡང་སྨྱོ་རྫས་བསྒྲགས་ཏེ་གིས་སྦེ་བཟུང་དཔ་འདྲཝ་ཅིག་ཡང་ཅ་ལ་ཨ་ནི་སྦེ་བཀོ་བཞག་འགྱོ་ཐོབ་སྟེ་གིས་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་དེ་འཕྲོ་ལས་ར་ང་བཅས་ཀྱི་ལམ་ལུགས་ཡོད་ལགས། ལམ་ལུགས་དང་འཁྲིལ་ཏེ་གིས་སྦེ་ཏེ་དེ་ལས་ང་བཅས་ཀྱིས་ཐོ་བཀོད་རྐྱབ། ཅ་ལ་གི་གྱངས་ཁ་ཅ་ལ་གི་ཁ་གསལ་གྱངས་ཁ་རྐྱབ་སྟེ་གིས་ཐོ་བཀོད་རྐྱབ་སྟེ་གིས་སྦེ་ཏེ་དེ་ལས་ང་བཅས་ཀྱིས་ཡིག་ཚང་ནང་ལུ་བཞག་ས་ས་གོ་ཡོད། དེ་ནང་ལུ་བཞག་སྟེ་གིས་སྦེ་ཏེ་དེ་ལས་ང་བཅས་ར་གི་ད་རུང་ལམ་ལུགས་ལམ་ལུགས་དང་འཁྲིལ་ཏེ་གིས་སྦེ་ཏེ་ང་བཅས་ཕར་ཁྲིམས་ཁང་ནང་བསྐྱལ་དགོ་ཟེར་ཞུ་ནི་སྦེ་ཨིན། ཏེ་ད་ད་ལྟོ་ནད་ཡམས་ཀྱི་དུས་ཚོད་ནང་ལུ་ཏེ་དེ་ལས་ད་ཕར་བསྐྱལ་ནི་དང་ཏེ་དེ་ལས་བཞག་ནི་གི་དུས་ཚོད་འདི་ཨ་ཙི་ཡར་མར་འགྱོ་འོང་། དེ་འབདཝ་ད་ད་ལམ་ལུགས་དང་འཁྲིལ་ཏེ་གིས་སྦེ་ཏེ་ང་བཅས་ཁྲིམས་ཁང་ནང་བསྐྱལ། ཏམ་ཁུ་དང་འདི་ཚུ་གི་ཅ་ལ་འབདན་ཁྲིམས་ཁང་ནང་བསྐྱལ། ཏེ་དེ་ལས་རོགས་སྨྱོ་རྫས་ཀྱི་ཅ་ལ་འབད་བ་ཅིན་ཏེ་BNCA འདི་ཚུ་ལུ་ཕར་བསྐྱལ་ཏེ་གིས་སྦེ་ཏེ་ལམ་ལུགས་དང་འཁྲིལ་ཏེ་གིས་སྦེ་ཧིང་སངས་ས་བཟོ་དགོ་ཟེར་ཞུ་ནི་ལགས། ལགས། ད་མ་པ་ད་ཁྲིམས་སྲུང་གི་ཁ་ཐུག་ལས་ཏེ་རོགས་ད་ཁྲིམས་དང་འཁྲིལ་ཏེ་གིས་སྦེ་ཏེ་ག་དེ་སྦེ་ཅ་ལ་འདི་ཚུ་ཐོ་བཀོད་འབད་དེ་གིས་སྦེ་ཁྲིམས་ཁང་ལུ་བསྐྱལ་བའི་གི་རིམ་པ་ནང་ལུ་ག་དེ་སྦེ་ཏེ་མཛད་དོ་ག་འདི་ཚུ་ཧིང་སངས་ས་ཞུ་གནང་སྟེ། ཏེ་ད་མཐའ་མཇུག་ཁ་ལུ་ཏེ་འབྲུག་སྨྱོ་རྫས་བཀག་འཛིན་ལས་སྡེ་གི་ཁ་ཐུག་ལས་ཏེ་ག་དེ་སྦེ་མཛད་དོ་ག་འདི་ཏེ་ང་བཅས་ཀྱིས་ད་ལྟོ་ཞུ་ནི་མེད། ཏེ་ལ་ལུ་གིས་འབད་བ་ཅིན་མི་བཏང་དོ་ལ་ལུ་གིས་ས་དོང་ནང་བཙུགས་དོ་ཟེར་བའི་གི་ཏེ་ལོ་རྒྱུས་གནས་ཚུལ་ལེ་ཤ་ཅིག་ར་གོ་དོ། དེ་ཚུ་ཡང་ང་བཅས་ཀྱིས་དུས་ཚོད་ཐོབ་འབདཝ་ད་ལུ་ཏེ་མི་མང་ལུ་དོགས་སེལ་བཟུམ་ཅིག་སྦེ་དེ་སྦེ་ཕུལ་འོང་ཞུ་ནི་ལགས། ད་གནམ་མེད་ས་མེད་དུས་ཚོད་མེདཔ་ལས་བརྟེན་ཏེ་གིས་སྦེ་ད་མཇུག་ར་ད་ག་ར་ལུ་ད་ང་ར་གི་དྲི་བ་ཁ་སྐོང་མེདཔ་སྦེ་ཏེ་ནཱ་ལུ་ཏེ་གོ་སྐབས་ཕུལ་གེ་ཞུ་ནི། ཨ་ནི་མ་ད་ལས་རིམ་གཙོ་འཛིན་འགོ་དཔོན་ལུ་ལགས། ལགས་སོ་ལགས། ཏེ་མ་གཞི་གནམ་མེད་ས་མེད་ཞུ་ནི་མེད་ལགས། ད་ང་བཅས་ཀྱི་ང་བཅས་འབྲུག་པའི་མི་ག་ར་ཏེ་ད་ལྟོ་གི་ནད་གཞི་འདི་ད་མི་སྡེ་ལུ་མེད་ནི་འདི་གིས་གནམ་མེད་ས་མེད་ཏེ་ཁག་ཆེ་བཟང་ཤོས་སྦེ་ཡོད་ཟེར་ཞུ་ནི། ད་མི་སྡེ་ལུ་མེད་མི་འདི་ཡང་ཏེ་ང་བཅས་ལུང་བསྟན་ཅན་གྱི་རྒྱལ་པོ་མི་དབང་མངའ་བདག་རིན་པོ་ཆེ་ཞབས་གནམ་མེད་ས་མེད་ཐུགས་ཀྱིས་ཚ་གྱང་བཞེས་ཏེ་གིས་སྦེ་ཏེ་ཁོ་ར་ང་བཅས་ཡིག་ཚང་ནང་བྱོན་ཏེ་མར་ལས་མར་ས་མཚམས་ལས་ཕར་ཏེ་ཞལ་གཟིམ་ནི་མེད། གནམ་མེད་ས་མེད་དཀའ་སྡུག་ལུ་མ་གཟིགས་པར་གནམ་མེད་ས་མེད་བཀའ་སློབ་དང་ཏེ་ལམ་སྟོན་ལེགས་ཤོམ་གནང་ནི་འདི་གིས་ཨིན་ཟེར་ཞུ་ནི་ལགས། ད་དེ་མ་ཚད་ཏེ་ང་བཅས་ལྷན་ཁག་དང་ལས་ཁུངས་ཁག་གིས་རྒྱབ་སྐྱོར་གནང་གནང་ས་ཡོད་ལགས། ད་འདི་ད་ཁོང་གི་ལྷན་ཁག་ཁ་ཐུག་ལས་ད་ལྷན་ཁག་གི་དཔོན་ཁག་འདི་ཚུ་ཏེ་རོགས་ཊཱསཀ་ཕོརསི་ཟེར་ཏེ་ཨ་ནི་གཞི་བཙུགས་སྦེ་ཏེ་ཕུན་ཚོགས་གླིང་དང་ཏེ་མར་ཤར་ཕྱོགས་ལས་ཕར་ཨ་ནི་སྦེ་ཏེ་ཨ་ནི་སྦེ་ཏེ་རྒྱབ་སྐྱོར་ཧྲིལ་བུམ་གྱི་ཐོག་ལས་ཏེ་ཕྱག་ལཱ་ལེགས་ཤོམ་མཛད་ནི་འདི་གིས་ཨིན། ཏེ་གསུམ་པ་ཟེརཝ་ད་ལུ་ཏེ་ང་བཅས་རའི་ད་ང་བཅས་རའི་གསོ་བའི་གི་ལས་བྱེདཔ་ཏེ་མཉམ་རོགས་ཚུ་གིས་ད་ ཏེ་ལྷག་བསམ་རྣམ་དག་གི་ཐོག་ལས་དཀའ་སྡུག་ལུ་མ་གཟིགས་པར་གནམ་མེད་ས་མེད་ཉིན་ནུབ་མོ་མེད་པར་གནམ་མེད་ས་མེད་ཕྱག་ལཱ་མཛད་དེ་གིས་ཏེ་ཨ་ནི་སྦེ་ཏེ་ང་བཅས་ཀྱི་ད་ལྟོ་ལོ་ཀཱལ་ཊཱནསི་མི་ཤཱན་མེད་མི་འདི་ཨ་ནི་ཨིན་ཟེར་ཞུ་ནི་ལགས། ད་བཞི་པ་ལྷོདཔ་ད་ལུ་ད་ང་བཅས་ཀྱི་བསྟན་སྲུང་དམག་མི་དང་ཏེ་འགག་སྡེ་གི་ཏེ་དེ་ལས་བདེ་སྲུངཔ་དང་ཏེ་ཁས་བླངས་པ་ཚུ་གིས་ཏེ་ཐོབ་ལམ་དང་ཏེ་དཀའ་སྡུག་ལུ་ཏེ་མ་གཟིགས་པར་ཏེ་ཕྱག་ལཱ་ཏེ་ལྷག་བསམ་རྣམ་དག་གི་ཐོག་ལས་མཛད་ནི་འདི་གིས་ཏེ་ཨ་ནི་སྦེ་ཨིན་ཟེར་ཞུ་ནི། ད་མཇུག་ར་ཏེ་ང་བཅས་ར་གསོ་བའི་ལྷན་ཁག་གི་ཏེ་གོང་མ་ཟེར་རུང་ཏེ་ང་བཅས་གསོ་བའི་བློན་པོ་གིས་དབུ་གཙོས་ཏེ་གིས་སྦེ་ཏེ་གནམ་མེད་ས་མེད་མཁྱེན་གཟིགས་ཅན་དང་ཏེ་བརྩོན་འགྲུས་ཅན་གྱི་ཐོག་ལས་སྦེ་ང་བཅས་ལུ་གནམ་མེད་ས་མེད་བཀའ་སློབ་དང་ལམ་སྟོན་མ་བཏུབ་བཏུབ་སྦེ་ཏེ་གནང་ནི་འདི་གིས་ཨིན་ཟེར་ཞུ་ནི་ལགས། ད་མཇུག་ར་ཏེ་མ་གཞི་ང་བཅས་མི་མང་འབྲུག་མི་ཡོངས་ཀྱི་ཏེ་རྒྱབ་སྐྱོར་ད་ང་བཅས་གསོ་བའི་ལྷན་ཁག་ལས་ག་ཅི་ཏེ་མཛད་དགོ་ཟེར་ཞུ་མི་འདི་ཏེ་ག་ར་གིས་མ་མཛདཔ་མེད། ད་མཛད་དེ་ར་ཡོདཔ་ཨིན། ད་ཨ་ནེ་སྦེ་ར་མཛད་དགོ་པས་ཟེར་ཞུ་ནི་ལགས། ཏེ་ད་ལྟོ་ད་མཛད་མ་ཚུགསཔ་གི་གནམ་མེད་ས་མེད་ལཱ་ཁག་ཅིག་མིན་འདུག། ཏེ་ཨ་ནེ་སྦེ་ར་ཏེ་མཛད་གནང་ཟེར་ཞུ་ནི། ཏེ་ཨ་ནེ་སྦེ་འབད་བ་ཅིན་ད་ང་བཅས་ཀྱི་ད་ལྟོ་ལོ་ཀཱལ་ཊཱནསི་མི་ཤཱན་མེད་པའི་ཏེ་མེད་པའི་ཐོག་ཁ་ལུ་ཏེ་ད་སྨན་འདི་ལྷོད་ཚུགས་པ་ཅིན་ཏེ་གནམ་མེད་ས་མེད་ཏེ་ཁ་རྗེ་ད་ལྟོ་བ་མངམ་ཏེ་ཁ་རྗེ་བཟང་མི་ཟེར་ཞུ་ནི་ལགས། ཏེ་ཨ་ནེ་སྦེ་ར་མཛད་གནང་ཟེར་ད་གསོལ་འདེབས་ཅིག་ཨ་ནི་ཕུལ་ནི་ལགས། ལགས་སོ། ཏེ་ད་གནམ་མེད་ས་མེད་ཏེ་རོགས་གསོ་བའི་ལྷན་ཁག་གི་མགྲིན་ཚབ་ཀྱི་ཁ་ཐུག་ལས་སྦེ་ཏེ་ང་བཅས་ར་གི་འབྲུག་མི་མི་སེར་ཡོངས་བཟུམ་ཅིག་ར་ཏེ་ག་ར་ལུ་བཟུམ་སྦེ་ར་ཏེ་བཀའ་དྲིན་འདི་ཚུ་བསམ་སྟེ་བཀའ་དྲིན་བསམ་བཞིན་དུ་ག་ར་གིས་འཕྲོ་མཐུད་དེ་ཏེ་བག་ཡངས་མ་ཤོར་བར་དེ་སྦེ་ར་ཕྱག་ཞུ་འོང་ནི་གི་རེ་བ་ཡོད། ད་དམངས་སྲིད་ལུ་ཡང་ཏེ་མཇུག་ར་ང་རའི་ཁ་ཐུག་ལས་དྲི་བ་མེད། གསོལ་འདེབས་འབད་རུང་ཏེ་ག་ཅི་གསུང་ནི་ཅང་ནི་ཡོད་རུང་ལགས། ལགས་བཀའ་དྲིན་ཆེ་ལགས། ད་ང་རའི་གི་ཁ་ཐུག་ལས་འབད་རུང་ར་ད་རུང་མི་དབང་ཞབས་མཆོག་གིས་གནམ་མེད་ས་མེད་ཐུགས་ཀྱི་ཚ་གྱང་བཞེས་ཏེ་གིས་སྦེ་ཏེ་ང་བཅས་ར་རྫོང་ཁག་མཐའ་དབུས་མེད་པར་གཟིགས་སྐོར་གནང་། ཏེ་དེ་ལས་འདི་གི་ནང་དུ་ལས་ཡང་ད་ང་བཅས་ར་གི་ས་མཚམས་ཉེན་ཁ་ཅན་གྱི་ས་གོ་ནང་ལས་མར་གཟིགས་སྐོར་གནང་སྟེ་གིས་སྦེ་ཏེ་བཀའ་སློབ་བཟང་པོ་འདི་ཚུ་གནང་། དེ་ལས་ག་ར་སྐོར་ར་རྐྱབ་སྟེ་གིས་སྦེ་ཁོ་ར་གིས་ཞབས་བཅགས་གནང་སྟེ་གིས་སྦེ་གཟིགས་ཏེ་གིས་སྦེ་སྐྱིད་སྡུག་གནང་ས་ལས་གནང་། དེ་ལས་སྐྱིན་འགྲུལ་གྱི་དགོངས་ཡངས། ཏེ་དེ་ལས་མི་གཡུས་ལུ་ཐོ་ཕོག་མི་འདི་ཚུ་ལུ་མཐོ་སློབ་གནང་ས་ལས་གནང་། དེ་ལས་ཏེ་དེ་ལས་མི་སེར་ག་ར་ཏེ་སྟབས་བདེ་ཏོག་ཏོ་སྦེ་སྟབས་མ་བདེཝ་ག་ཡང་མེད་པར་སྟབས་བདེ་ཏོག་ཏོ་སྦེ་སྡོད་བཅུག་མནོ་ཡི་གི་ཐུགས་རྗེ་ཚ་གྱང་བཞེས་ཏེ་གིས་སྦེ་ཏེ་དེ་བཟུམ་སྦེ་སྐྱིད་སྡུག་གནང་སྟེ་གིས་སྦེ་ཡོད་མི་འདི་ང་བཅས་ར་མི་སེར་ག་ར་གིས་མཁྱེན་ས་ཨིན་ཟེར་ཞུ་ནི་སྦེ་ཨིན། ཏེ་དེ་ལས་ཨ་ནི་ཞུཝ་དང་གཅིག་ཁར་ལུ་ཏེ་བཀའ་སློབ་ལོག་ཅི་ལོག་ཅི་གནངམ་མས། ད་ང་བཅས་མི་གཅིག་གིས་འཛོལ་བ་ལས་བརྟེན་ཏེ་གིས་སྦེ་ད་མ་ང་བཅས་རྒྱལ་ཁབ་འདི་ཉེན་ཁ་ནང་བཙུགས་འོང་ཟེར། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་མི་སེར་ཡོད་རུང་ཡོད་ཚད་ཀྱིས་ང་བཅས་སྲུང་སྐྱོབ་ཀྱི་ཁ་ཐུག་ལས་ང་བཅས་མི་སེར་ཡོད་ག་ར་གི་ཁ་ཐུག་ལས་ཏེ་ཐུགས་ཁར་བསྣམ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན། ད་ང་བཅས་ཀྱི་ཁ་ཐུག་ལས་འཛོལ་བ་འདི་ཚུ་འཛོལ་སྒོ་ཚུ་ནང་ལས་འབད་རུང་འདྲ་ང་བཅས་ནཱ་ཏེ་ཟུར་བཞག་གི་ས་གོ་ནང་འབད་རུང་འདྲ་འདི་ཚུ་ནང་ལས་ཕར་སྡོདཔ་ད་ལུ་ཏེ་དེ་ལས་ད་ཨ་ནི་བཟུམ་སྦེ་ལཱ་དྲང་ངེས་ཀྱི་ལཱ་ཤོབ་རྐྱབ་ཀྲེམ་རྐྱབ་མར་འགྱོ་ཡར་འགྱོ་ཏེ་དེ་སྦེ་འབད་མ་ད། དེ་སྦེ་འབད་དཔ་འདྲཝ་ཅིག་འབད་བ་ཅིན་ཧེ་མ་རང་ལུ་ཉེན་ཁ་འདུག། ཏེ་དེ་ལས་ཧེ་མ་རང་ལུ་ཉེན་ཁ་འདུག་ཟེར་ཏེ་དེ་ལས་ང་བཅས་ནཱ་མི་སེར་ག་ར་ལུ་ཉེན་ཁ་སྐྱེ་བའི་གི་ཉེན་ཁ་སྦོམ་འདུག། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ཁ་ཐུག་ལས་ད་བཀའ་སློབ་བཟང་པོ་འདི་ལུ་ཏེ་དེ་ལས་ང་བཅས་ཀྱིས་རྒྱབ་སྐྱོར་ཟེར་རུང་ར་ཏེ་ང་བཅས་ཀྱིས་རོགས་ཡར་ལས་མར་བཀའ་སློབ་གནང་མི་ཏེ་གསོ་བའི་ལྷན་ཁག་ཁ་ཐུག་ལས་དང་གཞུང་གི་ཁ་ཐུག་ལས་བཀའ་སློབ་གནང་མི་འདི་ཚུ་ཏེ་ང་བཅས་ཀྱིས་འདི་དང་འཁྲིལ་ཏེ་གིས་སྦེ་ཏེ་དེ་ལས་ཕྱག་ཞུ་ནི་འདི་ཕྱག་ཞུ་སྟེ་གིས་སྦེ་ག་དེ་དྲག་དྲག་ཏེ་འགན་ཁག་འབག་སྟེ་གིས་སྦེ་ཕྱག་ཞུ་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན། ད་ནད་ཡམས་འདི་གི་དུས་ཚོད་ཁར་ལྷོདཔ་ད་འདི་ད་མ་པ་འགྱོ་ནི་འདི་འགྱོ་ར་འགྱོ་འོང་། ཏེ་ནམ་འགྱོ་འོང་ག་ནུབ་འགྱོ་འོང་ག་ཏེ་ད་ལྟོ་ཏན་ཏན་ཅིག་མིན་འདུག། ཏེ་ཨ་ནི་ད་འདི་ནད་ཡམས་འདི་མཇུག་མ་བསྡུ་ཚུན་ཚོད་ཏེ་ནང་ཆ་བཀའ་སློབ་གནང་དོ་བཟུམ་སྦེ་ཏེ་ང་བཅས་མི་སེར་ག་ར་འུ་སྡུག་ཐང་ཆད་ནི་མི་འོང་ཟེར་མི་འདི་ཏེ་དེ་ཡང་ཐུགས་ཁར་བསྣམ་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ང་བཅས་ར་གིས་ག་ར་གིས་མཁྱེན་ཟེར་ཞུ་ནི་ལགས། ཏེ་སངས་རྒྱས་མི་ཡུལ་ལུ་བྱོན་པ་འདི་བརྒྱ་ལམ་ཨིནམ་འདི་ག་ར་གིས་མཁྱེན། ད་ཨ་ནི་འབདཝ་ད་འབྲུག་རྒྱལ་ཁབ་འདི་ད་རེས་སངས་རྒྱས་དངོས་ཞལ་བཞུགས་ཏེ་གིས་སྦེ་ཏེ་ཡོད་མི་འདི་ཏེ་ང་བཅས་ག་ར་གིས་མཁྱེན། མི་དབང་མངའ་བདག་རིན་པོ་ཆེ་མཆོག་གིས་ཏེ་ག་དེམ་ཅིག་ཏེ་ཐུགས་ཀྱི་ཚ་གྱང་བཞེས་ཏེ་གིས་སྦེ་ཏེ་ཕྱག་ལཱ་ག་དེ་སྦེ་མཛད་དོ་ག། ཏེ་དེ་གི་ཞབས་ཀྱིས་བཅགས་སྤྱན་གྱིས་གཟིགས་ཏེ་གིས་སྦེ་ཏེ་དེ་སྦེ་ཕྱག་ལཱ་གནང་འབདཝ་ད་ལུ་ང་བཅས་ཏེ་འབྲུག་རྒྱལ་ཁབ་ཀྱི་མི་སེར་ཡོངས་ཀྱིས་ཕྱག་ཞུ་ནི་ཟེར་རུང་ཏེ་རོགས་གསོ་བའི་གི་ལམ་སྟོན་དང་བསླབ་བྱ་འདི་ཚུ་ལུ་གནས་ཏེ་གིས་སྦེ་ཁྲིམས་སྲུང་གི་ཁ་ཐུག་ལས་གསོལ་འདེབས་ཞུ་དོ་བཟུམ་སྦེ་ཁྲིམས་འགལ་གྱི་ལཱ་འདི་ཚུ་སྤང་སྟེ་གིས་སྦེ་འབད་བ་ཅིན་ཏེ་ང་བཅས་ཀྱིས་ཏེ་ཡར་ལུ་ཏེ་འབུལ་བ་ཟེར་རུང་འདྲ་ ཏེ་ཕྱག་ཞུ་ཡི་ཟེར་རུང་འདི་ཨིན་མས། འདི་ཚུ་ག་ར་ཐུགས་ཁར་བསྣམས་ཏེ་གིས་སྦེ་ཏེ་ཕྱག་ལཱ་དེ་སྦེ་ཕྱག་ཞབས་ཏོག་ཞུ་གནང་འོང་མནོ་བའི་རེ་བ་དང་གཅིག་ཁར་ཏེ་ད་རེས་ཏེ་དམིགས་བསལ་དུ་ཁྲིམས་འཛིན་གྱི་ཁ་ཐུག་ལས་ཏེ་རྒྱལ་གཞུང་འབྲུག་གི་བཀག་རྡོ་གི་ཁ་ཐུག་ལས་ཏེ་མགྲིན་ཚབ་སྦེ་ད་མང་སེ་གིས་བྱོན་གནང་མི་འདི་ལུ་བཀའ་དྲིན་ཆེ། འདི་དང་འདི་ཚུ་ལུ་ཏེ་ཏོག་ཙམ་ལེགསཔ་ད་ལུ་ང་བཅས་ཀྱིས་ཞུ་བ་ཕུལ་འོང་། འདི་ནང་ལུ་བྱོན་གནང་འོང་མནོ་བའི་རེ་བ་ཡོད། ཏེ་གསོ་བ་ལྷན་ཁག་ཁ་ཐུག་ལས་ཏེ་འདི་སྟབས་ནག་པོ་ཞུ་དོ་བྱོན་དོ་ཏེ་ཏོག་ཙམ་ལས་གནང་དོ་ཞུ་ནི་ལགས། ཏེ་ང་བཅས་ཀྱི་ད་རེས་ཀྱི་ཏེ་སྲུང་སྐྱོབ་དང་འབྲེལ་བའི་གི་ད་སྤྱིར་བཏང་ད་གསོ་བ་དང་འབྲེལ་བའི་གི་གནད་དོན་ནང་ལུ་ཏེ་ལས་རིམ་འདི་དེ་ཅིག་སྦེ་མཇུག་བསྡུ་ཡི། ད་རུང་ར་ནངས་པ་གནངས་ཚེ་ཏེ་གཟའ་ལྷགཔ་གི་ནང་ལུ་ཡང་ད་རུང་ང་བཅས་ཀྱིས་གནད་དོན་སོ་སོ་གི་ཐོག་ལས་མི་མང་ལུ་དོགས་སེལ་བཟུམ་ཅིག་སྦེ་ཕུལ་འོང་། དེ་ནང་ལུ་གཟིགས་ཏེ་ར་བཀའ་དྲིན་བསྐྱང་གནང་། ཏེ་ད་ལྟོ་རྫོང་ཁ་ནང་མ་གཟིགས་མི་ཨིན་གྱི་ན་འཕྲོ་མཐུད་དེ་ཕུལ་འོང་། གཟིགས་ཏེ་ར་བཞུགས་གནང་། བཀའ་དྲིན་ཆེ་ཞུ་གེ་ལགས།